ད་དེ་ཚུ་ག་ར་གི་བཅུད་བསྡུ་སྟེ་འབད་ཞིན་ན་ཏེ་སྐྱེས་བུ་གསུམ་གྱི་ལམ་ཏེ་ལམ་རིམ་ཏེ་ད་ང་བཅས་ར་གི་ད་བཀའ་ཕྱག་ཆུ་བོ་གཉིས་འདུས་ཀྱི་བསྟན་པ་བཙུགས་ཏེ་སྦེ་གནང་མི་ཏེ་ཆོས་རྗེ་སྒམ་པོ་པ་ཟེར་ཏེ་ཆོས་རྗེ་དྭགས་པོ་ལྷ་རྗེ་གི་ཏེ་དེ་ལས་གསུང་གསུངམ་ཅིག་ཡོད་ལགས། དེ་ཚུ་གི་སྙིང་པོ་ག་ར་བཅུད་བསྡུ་སྟེ་འབད་ཞིན་ན་ཏེ་ད་ཀུན་མཁྱེན་པདྨ་དཀར་པོ་ཟེར་ང་བཅས་ར་གི་ཞབས་དྲུང་རིན་པོ་ཆེ་གི་སྐུ་གོང་མ་འདི་ཨིན་ལགས། ཏེ་སྤྱན་རས་གཟིགས་སྐུ་ཕྲེང་11པ་འདི་ཏེ་ཨ་ནི་ཀུན་མཁྱེན་པདྨ་དཀར་པོ་གི་ཏེ་ལམ་མཆོག་རིན་ཆེན་ཕྲེང་བ་ཏེ་བཤད་དེ་སྦེ་ཡོད་ཟེར། ད་ཨ་ནི་ལུ་གཞི་བཞག་སྟེ་འབད་ཞིན་ན་ཏེ་སྐྱེས་བུ་གསུམ་གྱི་ལམ་ཏེ་ལམ་མཆོག་རིན་ཆེན་ཕྲེང་བ་འདི་ཁྱེད་ཆ་ཁྱབ་ལུ་ཏེ་ནཱ་ལས་ཕར་ཕུལ་ནི་ཨིན་ཟེར། ཏེ་མ་གཞི་ཏེ་ལ་ལུ་ཅིག་གིས་འདི་ཧེ་མ་ལས་གསན་ཚར་མི་འོང་ལགས། ཏེ་ཡོད་དེ་འབད་ས་ཅིག་རུང་ཡང་ང་བཅས་ར་ཆོས་ཟེར་མི་འདི་ང་ནམ་ར་འབད་རུང་ཤ་ར་ལུ་ཞུ་དོ། ཏེ་ཚར་གཅིག་སྦེ་མ་བཞག་ཟེར། ཆོས་འདི་གིས་རྒྱུད་ལུ་ཕན་ཐོགས་དགོཔ་འདྲཝ་ཅིག་འབད་བ་ཅིན་ཚར་བཞི་དང་ལྔ་ཏེ་ད་ཨ་ནི་སྦེ་སྔོན་དང་ཕུ་འབད་རུང་རྒྱབ་སྦེ་ཏེ་ཉན་ཏེ་སྦེ་ཉམས་སུ་ཞུ་སྟེ་སྦེ་ཉམས་སུ་ལེན་པའི་ལོ་རྒྱུས་ཨིན་པས་ལགས། ཏེ་ཨ་ནི་འབདཝ་ད་སྐྱེས་བུ་གསུམ་གྱི་ལམ་རིམ་འདི་ཚར་གཅིག་བཤད་དེ་སྦེ་ཕུལ་གེ། ཨ་ནི་ལམ་རིམ་འདི་ནང་ཁྱེད་ར་ཆ་ཁྱབ་ཀྱིས་ལམ་རིམ་གྱི་བཤད་པ་འདི་ཁྱེད་ཀྱིས་ཉན་སྦེ་འབད་བའི་སྒང་ལས་ཏེ་རང་གི་རྒྱུད་ཚོད་འདི་དང་ཨ་ཕི་ཁ་གི་ཆོས་འདི་གཉིས་གཅིག་ཁར་འདྲེས་ནི་ཡོད་པ་ལགས། ཏེ་རང་གི་རྒྱུད་ཚོད་འདི་རང་སྐྱེས་བུ་ཆུང་ངུ་གི་རྒྱུད་ཚོད་ཅིག་ཨིན་པ་ཅིན་དེ་ནང་ལས་ཐོན་པའི་གི་སྐྱེས་བུ་ཆུང་ངུ་གི་ལམ་འདི་ང་བཅས་ར་གིས་ཉམས་ལེན་འབད་དགོ་ལགས། རང་སྐྱེས་བུ་ཕར་ལས་ཀྱི་སྐྱེས་བུ་འབྲིང་གི་ལམ་རིམ་འདི་བཤད་དེ་སྦེ་འོངམ་ད་རང་གི་རྒྱུད་ཚོད་འདི་སྐྱེས་བུ་འབྲིང་གི་ཚད་གཞི་ཅིག་ཨིན་པ་ཅིན་ད་ཨ་ནི་དང་འཁྲིལ་ཏེ་སྦེ་སྐྱེས་བུ་འབྲིང་གི་ཆོས་འདི་ཉམས་སུ་ལེན་དགོ་ལགས། རང་གི་རྒྱུད་ཚོད་འདི་སྐྱེས་བུ་ཆེན་པོ་ཅིག་ཨིན་པ་ཅིན་ད་ཨ་ནི་རང་གི་རྒྱུད་ཚོད་སྐྱེས་བུ་ཆེན་པོ་འདི་གི་ཏེ་དེ་ལས་ད་འཁྲིལ་ཏེ་སྦེ་རོགས་ཕར་ལས་སྐྱེས་བུ་ཆེན་པོའི་གི་ལམ་རིམ་འདི་བཤད་འོངམ་ད་ཨ་ཕི་དང་བསྟུན་ཞིན་ན་སྦེ་ང་བཅས་ཀྱིས་ཉམས་ལེན་འབད་དགོ་ཟེར། ཏེ་ང་བཅས་ར་ད་དབྱར་ཁོག་མཛད་པའི་གི་སྐབས་ནང་བཟུམ་ཅིག་འབད་ས་ཅིག་རུང་ཡང་འདོན་འཕྲོ་འདི་ཏེ་མར་ལས་འདོན་འཕྲོ་འོག་མ་ལས་སྦེ་རིམ་པ་བཞིན་དུ་འཛེགས་བཅུག་དགོ་པ་སྨོ་ཤིག་ལགས། ཏེ་ཨ་ནི་གི་འགྲོས་བཟུམ་སྦེ་ཨ་ནི་ལམ་རིམ་འདི་ནང་ལུ་ང་རང་ར་སོ་སོ་གི་རྒྱུད་ཚོད་དང་བསྟུན་ཞིན་ན་དང་པ་མར་ཏེ་གང་ཟག་དབང་པོ་རྟུལ་པོ་ཏེ་སྐྱེས་བུ་ཆུང་ངུ་འདི་ཚུ་གི་ཁམས་འོགམ་བསམ་པའི་བྱེ་བྲག་དང་བསྟུན་པའི་གི་ཆོས། དེ་ལས་དེ་ལས་འབད་ཞིན་ན་དེ་གུ་ཨ་ཙི་ཙི་འགོ་ཚུགསཔ་ད་ལུ་དེ་ལས་ཡར་ཁ་དྲངས་ཏེ་སྦེ་ཏེ་དེ་ལས་སྐྱེས་བུ་འབྲིང་གི་ཏེ་དེ་ལས་རྒྱུད་ཚོད་དང་བསྟུན་པའི་གི་ཆོས། ད་དེ་ལས་ཏེ་དེ་གུ་གོམས་འདྲིས་ཅིག་ཚུད་སྦེ་འབད་བའི་སྒང་ལས་དེ་ལས་ཡར་ད་ཏེ་མཛད་ནི་གི་དོན་ལུ་སྐྱེས་བུ་ཆེན་པོའི་གི་ཁམས་འོག་བསམ་པའི་བྱེ་བྲག་དང་བསྟུན་ཏེ་སྦེ་སྐྱེས་བུ་ཆེན་པོའི་གི་ཏེ་ལམ་གྱི་རིམ་པ་འདི་ཚུ་ཨ་ནི་སྦེ་གོ་རིམ་སྦེ་ཐོན་ནི་ཡོད་ལགས། ཏེ་ཨ་ནི་ད་ཁྱེད་ར་ཆ་ཁྱབ་ཀྱིས་ཚར་གཅིག་ཏེ་དེ་ལས་ཉན་ཏེ་ཉན་ད་ཟེར། ཏེ་ཨ་ནི་ལས་ཏེ་ཁྱེད་ཀྱིས་རྗེ་བཙུན་མི་ལ་གི་རྣམ་ཐར་འདི་གི་ཆོས་ཟེར་མི་འདི་འབད་ར་འབད་དགོ་པས་ཟེར་མནོ་བསམ་བཏང་ཚརཝ་ད་ལུ་ད་འབད་བ་ཅིན་ཆོས་འདི་ཨ་ནི་ལམ་རིམ་དང་འཁྲིལ་ཞིན་ན་སྦེ་ལམ་གྱི་རིམ་པ་དང་འཁྲིལ་ཞིན་ན་སྦེ་རིམ་པ་བཞིན་དུ་མཛད་དགོ་ལགས། མར་འོག་མ་ལས་སྦེ་བར་ན་བཀོ་བར་ན་བཀོ་ལས་སྦེ་ཡར་གོང་མ་ལུ་ཏེ་ཨ་ནི་སྦེ་མཛད་དེ་སྦེ་ཆོས་ཀྱི་གོ་རིམ་འདི་ཨ་ནི་ལམ་རིམ་འདི་ནང་ལུ་ཐོན་ནི་ཡོད་པས་ཟེར་ཞུ་ནི། ཏེ་ཨ་ནི་བཟུམ་སྦེ་ཉམས་སུ་ལེན་གནང་ཟེར་ལགས་སོ། ད་ཆོས་ཟེར་མི་འདི་ཏེ་ང་བཅས་ཀྱིས་ག་ཅི་འབད་དེ་ཉམས་སུ་ལེན་དགོཔ་ཨིན་ན་ཟེར། ཏེ་ཆོས་འདི་ང་བཅས་ཀྱིས་ཉམས་སུ་ལེན་དགོ་མི་འདི་ཆོས་འདི་ལུ་ཡོན་ཏན་གཉིས་ཡོདཔ་ཨིན། ཆོས་འདི་གི་ཡོན་ཏན་གཉིས་འདི་ག་ཅི་སྨོ་ཟེར་བ་ཅིན་འཆོས་པ་དང་སྐྱོབ་པ་ཟེར། ཆོས་ཟེར་མི་འདི་གིས་ཏེ་ང་བཅས་སྐྱོབ་ཁུངས་རྐྱབ་དོ་ཡོདཔ་ཨིན། ཆོས་ཟེར་མི་འདི་གིས་ང་བཅས་ལུ་སྐྱབས་མཛད་དོ་ཡོདཔ་ཨིན། ཏེ་ཨ་ནི་ཆོས་འདི་ལུ་ཡོན་ཏན་ཏེ་སྐྱོབ་ཁུངས་རྐྱབ་ནི་གི་ཡོན་ཏན་ཅིག་དང་སྐྱབས་མཛད་ནི་གི་ཡོན་ཏན་ཅིག་ཁོ་ལུ་གཉིས་ཡོད་ནི་འདི་གིས་ཏེ་ང་བཅས་ཆོས་འདི་ཉམས་སུ་ལེན་དགོ་པའི་གི་རྒྱུ་མཚན་འདི་འདི་ཨིན་ད། ཏེ་ཉིན་མོ་དགྲ་རྣམས་མ་ལུས་འཆོས་པ་དང་ཟེར། ངན་འགྲོ་སྲིད་ལས་སྐྱོབ་པ་ཟེར། ཨ་ནི་འབདཝ་ད་ད་ལྟོ་ང་བཅས་ར་ཆ་ཁྱབ་ལུ་ཏེ་སྡུག་བསྔལ་སྐྱིད་སྡུག་སྟབས་མ་བདེཝ་དེ་ཚུ་ག་ར་རྒྱུ་མེད་པར་རྩ་ལས་ར་མེད། དེ་ཚུ་ག་ར་རྒྱུ་ཅིག་ལུ་བརྟེན་ཏེ་སྦེ་བྱུངམ་ཨིན། ད་ཨ་ནི་ང་བཅས་ལུ་ཡོད་པའི་གི་སྡུག་བསྔལ་དང་སྐྱིད་སྡུག་སྟབས་མ་བདེཝ་འདི་ང་བཅས་མ་དགོ་མི་འདི་ར་ཨ་ནི་ཨིན། དེ་འབདཝ་ད་དེ་མི་དགོ་ཟེར་ང་བཅས་ཀྱིས་ག་དེ་སྦེ་མནོ་བསམ་བཏང་སྟེ་འབད་རུང་ཏེ་དེ་མེད་པར་རྩ་ལས་ར་བཟོ་མི་ཚུགས་ཟེར། དེ་མེད་པར་བཟོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་སྡུག་བསྔལ་འདི་གི་རྒྱུ་འདི་ཏེ་ང་བཅས་ཀྱིས་ག་ཅི་ལས་བྱུངམ་ཨིན་ན། སྡུག་བསྔལ་གྱི་རྒྱུ་འདི་ག་ཅི་ཨིན་ན་ཏེ་ང་བཅས་ཀྱིས་ངོས་འཛིན་འབད་དགོ་པས་ད། ད་སྡུག་བསྔལ་གྱི་རྒྱུ་འདི་ག་ཅི་ཨིན་ན་ཟེར་ངོས་འཛིན་འབད་དེ་སྦེ་བལྟཝ་ད་ལུ་སྡུག་བསྔལ་གྱི་རྒྱུ་འདི་ ལས་དང་ཉོན་མོངས་པ་ཟེར། ཏེ་ཉོན་མོངས་པ་འདི་གིས་ཀུན་ནས་བསླངས་ཞིནམ་ལས་ཉོན་མོངས་པའི་གི་བསམ་པ་གི་ཐོག་ལས་འབད་ཞིནམ་ལས་ཏེ་ལས་ཏེ་ངན་པ་བསགས་པ་ལུ་བརྟེན་ཞིནམ་ལས་ཏེ་རྒྱུ་ཨ་ནི་ལས་བརྟེན་ཏེ་སྦེ་འབྲས་བུ་སྡུག་བསྔལ་དང་སྐྱིད་སྡུག་སྟབས་མ་བདེཝ་ཚུ་ག་ར་རྒྱུ་ཨ་ནི་ལས་བརྟེན་ཞིནམ་ལས་བྱུང་དོ་ཡོདཔ་ཨིན། ཏེ་དེ་འབད་ནི་འདི་གིས་འབྲས་བུ་སྡུག་བསྔལ་གྱི་རྒྱུ་འདི་ལས་དང་ཉོན་མོངས་པ་འདི་ཨིན་མས་ག། ད་ཨ་ནི་ལས་དང་ཉོན་མོངས་པ་འདི་ཏེ་སྡུག་བསྔལ་འདི་མེདཔ་བཟོ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་སྡུག་བསྔལ་གྱི་རྒྱུ་འདི་མེདཔ་ཅིག་བཟོ་དགོ། དཔེ་ཅིག་བཞག་པ་ཅིན་ང་བཅས་ར་ཆ་ཁྱབ་ལུ་ཏེ་ནད་གཞི་ཅིག་ཁོ་དེ་སྦེ་འོངམ་ད་ལུ་ནད་གཞི་འདི་ལས་བརྟེན་ཏེ་སྦེ་ན་ཚ་གི་ཏེ་ཟུག་འདི་ང་བཅས་ལུ་ཁོ་འོངམ་ཨིན། ན་ཚ་གི་ཟུག་འདི་མེདཔ་བཟོ་དགོཔ་འདྲཝ་ཅིག་འབད་བ་ཅིན་ན་ཚ་འདི་གི་རྒྱུ་ནད་གཞི་འདི་ངོས་འཛིན་འབད་ཞིནམ་ལས་ཏེ་ཨ་ནི་ནད་གཞི་འདི་ལུ་ཕན་པའི་སྨན་འདི་བཏང་སྟེ་སྦེ་ཏེ་དེ་ལས་ནད་གཞི་འདི་མེདཔ་བཟོ་ནང་ལུ་ཏེ་དེ་གིས་བརྟེན་པའི་གི་ཏེ་ན་ཟུག་འདི་ཏེ་ང་བཅས་ལུ་མི་འབྱུང་ནི་ཨིན་མས་ད། དཔེ་ཨ་ནི་གི་འགྲོས་བཟུམ་འབད་ཞིནམ་ལས་ད་ལྟོ་ང་བཅས་ར་ལུ་སྐྱིད་སྡུག་སྡུག་བསྔལ་སྟབས་མ་བདེཝ་འདི་ཚུ་ཏེ་ཐབས་ཤེས་གཞན་གྱི་སྒོ་ནས་སེལ་ནི་ཨིན་ཟེར་མནོ་བསམ་མ་བཏང་མ་ཞིནམ་ལས་དེ་གི་རྒྱུ་འདི་ཏེ་ག་ཅི་ལས་བྱུངམ་ཨིན་ན་ཟེར་ན་ལས་དང་ཉོན་མོངས་པ་ལས་བྱུངམ་ཨིན་པས་ཟེར། ལས་ཉོན་འདི་མེདཔ་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་ག་ཅི་བཟོ་དགོཔ་སྨོ་ཟེར་ན་ང་བཅས་ར་གི་སེམས་འདི་བཅོས་ཁ་རྐྱབ་དགོཔ་འདྲཝ་ཡོདཔ་ཨིན་ད། ད་ལྟོ་ང་བཅས་ར་གི་སེམས་འདི་ལུ་ཉོན་མོངས་པ་ཏེ་ཞེན་ཆགས་ཀྱི་ཉོན་མོངས་པ་འདོད་ཆགས་ཀྱི་ཉོན་མོངས་པ་ཟེར་སླབ་ཨིན། འདོད་ཆགས་ཏེ་ཞེན་ཆགས་ཀྱི་སེམས་ཅིག་ཡོད། རྒྱུ་ཆ་ལུ་ཨིན་རུང་འབད་རུང་གོ་གནས་ལུ་ཨིན་རུང་འབད་ས་ཅི་རུང་དབང་ཚད་ལུ་འབད་ས་ཅི་རུང་ག་ར་ལུ་ང་བཅས་ཀྱིས་ཞེན་ཆགས་སྐྱེས་ཏེ་སྦེ་ཆགས་པའི་གི་སེམས་ཅིག་ཡོད། ཨ་ནི་ཉོན་མོངས་པའི་སེམས་ཟེར་སླབ་ཨིན། ད་ཨ་ནི་གི་འགྲོས་བཟུམ་སྦེ་དེ་ལས་ང་བཅས་ར་གི་སེམས་འདི་ལུ་ད་རུང་ཏེ་རང་དང་ཨ་ཙི་ཙི་སེམས་མ་མཐུན། རང་གི་ཏེ་ཕམ་སྤུན་ཆ་དང་སེམས་མ་མཐུན་མི་གི་ཕ་ལོམ་ཅིག་ཡོད་པ་ཅིན་ཨ་ནི་ལུ་གནམ་མེད་ས་མེད་སྡང་བ་སྐྱེ་བའི་གི་ཞེ་སྡང་གི་སེམས་ཟེར་མི་ཅིག་ཡོད། ཏེ་དེ་ལས་ལས་རྒྱུ་འབྲས་ཏེ་ཐ་དམ་ཚིག་ཏེ་ཆོས་ཀྱི་རྣམ་གཞག་འདི་ཚུ་མི་ཤེས་པའི་གི་གཏི་མུག་མི་ཤེས་པ་རྨོངས་པའི་གི་སེམས་ཟེར་མི་ཅིག་ཡོད། ད་ཨ་ནི་ཉོན་མོངས་པ་ཏེ་འདོད་ཆགས་ལོ་ཉོན་མོངས་པ་ཞེ་སྡང་ལོ་ཉོན་མོངས་པ་གཏི་མུག་ལོ་ཟེར་མི་གི་ཉོན་མོངས་པའི་གི་སེམས་འདི་ང་བཅས་ར་གི་སེམས་འདི་ལུ་ད་ལྟོ་ང་བཅས་ར་གི་སེམས་ལུ་ཡོད་པའི་གི་ཉོན་མོངས་པ་འདི་ཆ་ཁྱབ་འདི་ང་བཅས་ཀྱི་སེམས་ངོ་མ་མེན་གོ། ང་བཅས་ཀྱི་སེམས་འདི་ལུ་རྐྱེན་ཅིག་གིས་འབད་ཞིནམ་ལས་ཁོ་འོངམ་ཨིན། ང་བཅས་ར་གི་སེམས་འདི་ག་བཟུམ་ཅིག་ཡོདཔ་སྨོ་ཟེར་ན་ང་བཅས་ར་གི་སེམས་འདི་དཔེ་བཞག་པ་ཅིན་ཆུ་བཟུམ་ཅིག་ལུ་དཔེ་བཞག་པ་ཅིན་ཆུ་འདི་ཁོ་རའི་གི་རང་བཞིན་འདི་ཧིང་སངས་ས་དྭངས་འཕྲོས་འཕྲོས་ཅིག་ཡོད་དོ་ཡོད་དོ་བཟུམ་སྦེ་ང་བཅས་ར་གི་སེམས་འདི་གསལ་ཏོག་ཏོ་དྭངས་འཕྲོས་འཕྲོས་ཧིང་སངས་ས་ཟེར་སེམས་གསལ་ཞིང་རིག་པ་ཟེར་ག་ནི་ཧ་གོ་ཚུགས་པའི་གི་སེམས་ཏེ་ཆུ་ཧིང་སངས་ས་བཟུམ་མའི་གི་སེམས་དྭངས་འཕྲོས་འཕྲོས་ཅིག་ཨིན་དོ་ཡོད་པས། ཨིན་ཏེ་འབད་ས་ཅི་རུང་ཆུ་ནང་དུ་མ་འཛུལ་ན་ཆུ་འདི་བཙོག་པ་འགྱོ་དོ་ཡོད་དོ་བཟུམ་སྦེ་ང་བཅས་ར་གི་སེམས་འདི་ལུ་ཡང་ཏེ་དེ་ལས་ད་ཡུལ་འདྲ་མི་འདྲ་མཐོང་། བློ་འདྲ་མི་འདྲ་གོ། མི་འདྲ་མི་འདྲ་ཤེས་སྦེ་འབད་བའི་སྒང་ལས་ཏེ་ང་བཅས་ཀྱི་སེམས་འདི་ལུ་ཡང་དེ་ལས་ཆུ་ནང་དུ་མ་འཛུལ་དོ་ཡོད་དོ་བཟུམ་སྦེ་རྣམ་རྟོག་འདྲ་མི་འདྲ་ལེ་ཤ་ཅིག་འཁོར་ཏེ་སྦེ་ཏེ་ཉོན་མོངས་པའི་སེམས་འདི་ང་བཅས་ཀྱི་སེམས་འདི་ནང་ཨ་ནི་སྦེ་འཁོར་དོ་ཡོད་པས། ད་ཆུ་ཧུ་མ་ཡོད་མི་འདི་རང་འཐུང་ལུ་ཡང་རང་ལུ་ཡང་གནོད། གཞན་བྱིན་ལུ་ཡང་གཞན་ལུ་ཡང་གནོད་དོ་ཡོད་དོ་བཟུམ་སྦེ་ང་བཅས་ར་གི་སེམས་འདི་ལུ་ཡང་ཏེ་ཉོན་མོངས་པ་འདི་འཛུལ་ཏེ་སྦེ་ཉོན་མོངས་པའི་གི་སེམས་འདི་གིས་ཏེ་ལཱ་འབད་འགྱོ་བའི་སྒང་ལས་རང་ལུ་ཡང་གནོད་གཞན་ལུ་ཡང་གནོད་སྦེ་འོང་དོ་ཡོད་པས། ཏེ་ཆུ་གི་ཧུ་མ་འདི་ཆུ་གི་རྙོག་པ་འདི་ཆུ་ཁོ་རའི་གི་རང་བཞིན་མེན་ནི་འདི་གིས་ཏེ་ཕིལ་ཊར་ཅིག་ནང་བཙུགས་ཏེ་སྦེ་བཙགས་པའི་གི་སྐབས་སུ་ལུ་ཧུ་མ་འདི་སོ་སོ་སྦེ་བཏོན་དགོ། ཆུ་ཧིང་སངས་ས་འདི་སོ་སོ་སྦེ་བཏོན་ཚུགས་པས། དཔེ་ཨ་ནི་གི་འགྲོས་བཟུམ་སྦེ་ང་བཅས་ར་གི་སེམས་འདི་ལུ་ཡོད་པའི་གི་ཉོན་མོངས་པ་འདི་ང་བཅས་ཀྱི་སེམས་ཀྱི་གཤིས་ངོ་མ་འདི་མེན་ནི་འདི་གིས་ཏེ་ང་བཅས་ཀྱིས་ཨ་ནི་ང་བཅས་ར་གི་སེམས་ལུ་ཡོད་པའི་གི་དྲི་མ་ང་བཅས་ར་གི་སེམས་ལུ་ཡོད་པའི་གི་ཉོན་མོངས་པ་འདི་ཕར་བསལ་བཏང་ཚུགས་དོ་ཡོད་པས། ད་ཨ་ནི་སེམས་ཀྱི་དྲི་མ་སེམས་ཀྱི་ལུ་ཡོད་པའི་ཉོན་མོངས་པ་འདི་ཕར་ག་ཅི་གིས་བསལ་ནི་ཟེར་ན་ཏེ་དམ་པའི་གི་ཆོས་འདི་གིས་ཏེ་བསལ་དོ་ཡོད་པས། དེ་འབད་ནི་འདི་གིས་ཆོས་འདི་གིས་བཅོས་ཁ་རྐྱབ་ཨིན་ཟེར་ན་ག་ཅི་བཅོས་ཁ་རྐྱབ་སྨོ། དང་པ་ར་ང་བཅས་རའི་སེམས་འདི་བཅོས་ཁ་རྐྱབ་ཨིན། ད་ཆོས་འདི་གི་ཡོན་ཏན་ཏེ་གཉིས་འབདཝ་ད་གཅིག་ཆོས་འདི་གིས་བཅོས་ཁ་རྐྱབ་ཨིན་ཟེར། ཏེ་བཅོས་ཁ་ག་ཅི་རྐྱབ་སྨོ་ཟེར་ན་ཏེ་ཆོས་འདི་རྣམ་ཅོ་ཁར་རྐྱངམ་ཅིག་ཉན་ཏེ་སྦེ་མ་བཞག་པར་ཞིན་ན་ཏེ་སེམས་འདི་རྒྱུད་ཐོག་ཏུ་བཀལ་ཉམས་སུ་ལེན་དགོ། དཔེ་བཞག་པ་ཅིན་ང་བཅས་ར་ཆོས་ཟེར་མི་འདི་ག་ཅི་དང་འདྲཝ་ཟེར་ན་སྨན་དང་འདྲ་ཟེར་སླབ་ཨིན། ཏེ་སྨན་འདི་ང་བཅས་ཀྱིས་ལེན་འབད་འབད་ཞིན་ན་མ་ཟ་བར་བཞག་དཔ་འདྲཝ་ཅིག་འབད་བ་ཅིན་ཏེ་སྨན་འདི་གིས་ནད་འདི་བཅོས་ཁ་རྐྱབ་མི་ཚུགས་པས། དཔེ་ཨ་ནི་གི་འགྲོས་བཟུམ་སྦེ་ཆོས་འདི་ང་བཅས་ཀྱིས་ཏེ་ ཉན་འབད་འབད་ཞིན་ན་ཉམས་སུ་མ་ལེན་པར་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ཆོས་འདི་གིས་ང་བཅས་ར་གི་སེམས་འདི་ཕྱུགཔོ་རྐྱབ་མི་ཚུགས། ད་ཨ་ནི་འབདཝ་ད་ང་བཅས་ར་གིས་ཆོས་འདི་ག་ཅི་ར་གོ་སྟེ་འབད་ས་ཅི་རུང་ཏེ་ང་བཅས་ར་གི་རྒྱུད་ཐོག་ཏུ་སྐྱེ། ཆོས་ནང་ལས་བཤད་པའི་གི་སྤང་བླང་འདི་ཚུ་ཇི་མ་ཇི་བཞིན་སྦེ་ང་བཅས་ཀྱིས་ཉམས་སུ་ལེན་ཡར་སོང་པ་ཅིན་ཏེ་ང་བཅས་ར་གི་སེམས་འདི་ཕྱུགཔོ་རྐྱབ་ཚུགས། ཏེ་ཨ་ནི་ང་བཅས་ཆོས་ཉམས་སུ་ལེན་དགོ་པའི་དོན་དག་གཙོ་བོ་འདི་གཅིག་ཆོས་འདི་ལུ་ཕྱུགཔོ་རྐྱབ་པའི་གི་ཡོན་ཏན་ཅིག་ཡོད་ནི་འདི་གིས་ཏེ་ང་བཅས་ར་གི་སེམས་ཕྱུགཔོ་རྐྱབ་ནི་གི་དོན་དག་ལས་ཆོས་འདི་ཉན་དགོ་པས། ཆོས་འདི་ཉམས་སུ་ལེན་དགོ་པས་ཟེར། ད་དེ་ལས་ཆོས་འདི་གི་ཡོན་ཏན་གཉིས་པ་འདི་སྐྱོབ་པའི་གི་ཡོན་ཏན་ཟེར་སླབ་ཨིན། ཆོས་འདི་གིས་སྐྱབས་དང་མགོན་མཛད་པས། ད་སྐྱབས་དང་མགོན་ག་དེ་སྦེ་མཛདཔ་སྨོ་ཟེར་བ་ཅིན་ང་བཅས་ལུ་མང་དགོཔ་འདི་སྡུག་བསྔལ་འདི་འབད་དོ་པ། ད་ང་བཅས་སྡུག་བསྔལ་འདི་ག་དེ་སྦེ་མེདཔ་བཟོ་ནི། ང་བཅས་སྡུག་བསྔལ་འདི་ལས་ག་དེ་སྦེ་ཐར་ནི། ང་བཅས་སྡུག་བསྔལ་འདི་ལས་སྐྱབས་ག་དེ་སྦེ་མཛད་ནི་ཟེར་བ་ཅིན་སྡུག་བསྔལ་འདི་གི་རྒྱུ་འདི་ལས་དང་ཉོན་མོངས་པ་འདི་འབད། ལས་དང་ཉོན་མོངས་པ་འདི་དཔེ་བཞགཔ་འདྲཝ་ཅིག་འབད་བ་ཅིན་ནད་ཀྱི་རྒྱུ་བཟུམ་ཅིག་ཨིན། ནད་ཀྱི་རྒྱུ་འདི་སྨན་འདི་གིས་མེདཔ་བཟོཝ་ད་ལུ་ཏེ་ནད་འདི་ལས་བརྟེན་པའི་གི་ཟུག་འདི་ཏེ་ཟུག་རྔུ་འདི་མི་འབྱུང་དོ་ཡོད་དོ་བཟུམ་སྦེ་ཏེ་འབྲས་བུ་སྡུག་བསྔལ་འདི་གི་རྒྱུ་འདི་ལས་དང་ཉོན་མོངས་པ་འདི་འབད། ལས་དང་ཉོན་མོངས་པ་འདི་ཕར་སེལ་བའི་གི་སྨན་བཟུམ་འདི་ལས་དང་ཉོན་མོངས་པ་ཕར་མེདཔ་བཟོ་ནི་གི་གཉེན་པོ་འདི་དམ་པའི་ཆོས་འདི་འབད། ད་ཨ་ནི་དམ་པའི་གི་ཆོས་འདི་ང་བཅས་ཀྱིས་ཉམས་སུ་ལེན་ཏེ་འགྱོ་བའི་སྒང་ལས་ཏེ་འབྲས་བུ་སྡུག་བསྔལ་གྱི་རྒྱུ་ལས་དང་ཉོན་མོངས་པ་འདི་ཕར་མེདཔ་བཟོ། ལས་དང་ཉོན་མོངས་པ་འདི་ཕར་སེལ་བཏང་མི་སྒང་ལས་རྒྱུ་མེད་པར་འབྲས་བུ་འབྱུང་ར་མི་འབྱུང་མས་ཏེ། དཔེ་བཞག་པ་ཅིན་སོན་ཕད་ཙི་གང་ཡོད་དེ་འབད་ས་ཅི་རུང་དེ་ནང་ཏེ་ནཱ་གི་སོན་ཅིག་མེདཔ་འདྲཝ་ཅིག་འབད་བ་ཅིན་ནཱ་འདི་སྐྱེ་ར་མི་བཏུབ་པས་ཏེ། ཨ་ནི་གི་འདྲ་བཟུམ་སྦེ་འབྲས་བུ་སྡུག་བསྔལ་འདི་གི་རྒྱུ་འདི་ལས་དང་ཉོན་མོངས་པ་འདི་ཨིན་པས། ལས་དང་ཉོན་མོངས་པ་འདི་ཆོས་འདི་ཉམས་སུ་ལེན་མི་སྒང་ལས་ལས་དང་ཉོན་མོངས་པ་འདི་མ་པ་ལས་ར་ཕར་མེདཔ་བཟོ་ད། ཏེ་རྒྱུ་ལས་དང་ཉོན་མོངས་པ་འདི་ཕར་མེདཔ་བཟོ་བའི་སྒང་ལས་ཏེ་འབྲས་བུ་སྡུག་བསྔལ་འདི་འབྱུང་ར་མི་འབྱུང་། ཏེ་ཨ་ནི་དམ་པའི་ཆོས་འདི་གིས་སྐྱབས་མཛད་པས་ཟེརཝ་ད་དམ་པའི་ཆོས་འདི་ང་བཅས་ཀྱིས་ཉམས་སུ་ལེན། ཉམས་སུ་ལེན་པ་ལས་བརྟེན་ཏེ་སྦེ་དམ་པའི་ཆོས་འདི་གཉེན་པོ་ཨིན། ག་ཅི་གི་གཉེན་པོ་ཨིན་མོ་ཟེརཝ་ད་ལས་དང་ཉོན་མོངས་པ་མེདཔ་བཟོ་ནི་གི་གཉེན་པོ་ཨིན། ཏེ་དམ་པའི་ཆོས་འདི་ཉམས་སུ་ལེན་མི་སྒང་ལས་ཏེ་དེ་གི་སྤང་བྱ་ལས་དང་ཉོན་མོངས་པ་འདི་ཕར་སྤང་འགྱོ་བའི་སྒང་ལས་ཏེ་རྒྱུ་ལས་ཉོན་མེད་པའི་སྒང་ལས་འབྲས་བུ་སྡུག་བསྔལ་ལས་སྡུག་བསྔལ་འདི་མི་འབྱུང་། ཨ་ནི་འབདཝ་ད་ཏེ་སྡུག་བསྔལ་འདི་ལས་ཐར་ཚུགས་དོ་ཡོད་པས། ཏེ་ཨ་ནི་དམ་པའི་ཆོས་འདི་གིས་སྡུག་བསྔལ་ལས་ཐར་བའི་གི་སྐྱབས་མཛད་པས་ཟེར། ཏེ་ཨ་ནཱ་དམ་པའི་ཆོས་འདི་ལུ་མཆོད་པའི་གི་ཡོན་ཏན་གཅིག་སྐྱོབ་པའི་གི་ཡོན་ཏན་གཅིག་ཟེར་གཉིས་ཡོད་པས། མཆོད་པའི་ཡོན་ཏན་འདི་དང་པ་ར་ང་བཅས་ར་གི་སེམས་འདི་ཕྱུགཔོ་རྐྱབ། ཏེ་སེམས་འདི་ཕྱུགཔོ་རྐྱབ་ད་ཞིནམ་ལས་སེམས་ཟེར་མི་འདི་དཔེ་བཞག་པ་ཅིན་དཔོན་ཅིག་བཟུམ་ཅིག་ཨིན་ད། ཏེ་ང་བཅས་ར་གི་ལུས་དང་ངག་ཟེར་མི་འདི་བྱ་རོག་བཟུམ་ཅིག་ཨིན། དཔོན་འདི་གིས་ག་བཀོལ་ས་བྱ་རོག་འདི་གིས་ཏེ་ཉན་དོ་ཡོད་དོ་བཟུམ་སྦེ་དཔོན་འདི་གིས་ལེགས་ཤོམ་ཅིག་ལུ་བཀོལ་བ་ཅིན་བྱ་རོག་འདི་ལེགས་ཤོམ་གྱི་ལཱ་འདི་འབད་དགོ། དཔོན་འདི་གིས་ངན་པ་ཅིག་ལུ་བཀོལ་བ་ཅིན་བྱ་རོག་འདི་ངན་པའི་གི་ལཱ་འདི་འབད་དགོ། ཨ་ནི་གི་འདྲ་བཟུམ་སྦེ་ང་བཅས་ར་གི་སེམས་འདི་དཔོན་བཟུམ་ཅིག་ཨིན། སེམས་འདི་ལུ་ལས་དང་ཉོན་མོངས་པ་ཡོད་པ་ཅིན་ལས་དང་ཉོན་མོངས་པའི་གི་སེམས་འདི་གིས་ལུས་དང་ངག་འདི་བཀོལཝ་ད་ལུ་ངན་པ་འདི་ལུ་ར་བཀོལ། ཤོབ་རྐྱབ་བཅུག། ཨརཝ་རྐུ་བཅུག། མི་བསད་བཅུག་འབད་འབད་ཏེ་ཨ་ནི་བཟུམ་ལུ་བཀོལ་དོ་ཡོད་པས། ཏེ་དེ་ལས་ང་བཅས་ར་གི་སེམས་འདི་ལུ་ཉོན་མོངས་པ་འདི་ཕར་བསལ་བཏང་སྟེ་སྦེ་ཏེ་སེམས་འདི་ལུ་བྱམས་པའི་གི་སེམས་སྙིང་རྗེ་གི་སེམས་བྱང་ཆུབ་ཀྱི་སེམས་འདི་ཚུ་ཁོ་ཐོབ་འགྱོ་ཅི་འབད་བ་ཅིན་ཏེ་དཔོན་བཟང་པོ་འདི་གིས་ཏེ་བྱ་རོག་འདི་ལཱ་བཟང་པོ་འདི་ལུ་གཞན་ལུ་ཕན་པའི་གི་ལཱ་ལུ་བཀོལ་དོ་ཡོད་དོ་བཟུམ་སྦེ་ཏེ་བསམ་པ་བཟང་པོ་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་འདི་ཚུ་གིས་ཏེ་ང་བཅས་ར་གི་ལུས་དང་ངག་འདི་བཀོལ་བའི་སྐབས་སུ་ལུ་གཞན་དང་ཕན་པའི་གི་ལཱ་ལུ་བཀོལ་བཏང་དོ་ཡོད། ཨ་ནི་འབདཝ་ད་ང་བཅས་ར་གི་སེམས་འདི་གནམ་མེད་ས་མེད་ཁག་ཆེ་ཟེར། ད་སེམས་འདི་ཏེ་ཕྱུགཔོ་རྐྱབ་ནི་གི་དོན་དག་ལས་ཏེ་ཨ་ནི་དམ་པའི་གི་ཆོས་འདི་ཏེ་མེད་ཐབས་མེད་པ་ཅིག་ཨིན། དེ་འབད་ནི་འདི་གིས་ང་བཅས་ཆ་ཁྱབ་ཀྱིས་ཆོས་ཉན་དགོ་པའི་གི་དོན་དག། ང་བཅས་ཆ་ཁྱབ་ཀྱིས་ཆོས་ཉམས་སུ་ལེན་དགོ་པའི་གི་དོན་དག་གཙོ་བོ་འདི་ར་ཨ་ནི་ཆོས་འདི་ལུ་ཡོན་ཏན་གཉིས། ཕྱུགཔོ་རྐྱབ་ནི་གི་ཡོན་ཏན་གཅིག་དང་སྐྱབས་མཛད་ནི་གི་ཡོན་ཏན་གཅིག་ཆོས་འདི་ལུ་ཡོད་ནི་འདི་གིས་ང་བཅས་ཆོས་འདི་ནང་བཅའ་མར་གཏོགས། ཆོས་འདི་ཉན། ཆོས་འདི་ཉམས་སུ་ལེན་དགོ་པའི་གི་རྒྱུ་མཚན་འདི་འདི་ཨིན་ཟེར། ད་གོང་གི་བཤད་པ་འདི་ལུ་བརྟེན་ཏེ་དམ་པའི་ཆོས་ཟེར་མི་འདི་ང་བཅས་ར་གི་སེམས་ཕྱུགཔོ་རྐྱབ་མི་ཅིག་ཨིན་པས་ཟེར། དམ་པའི་ཆོས་འདི་གིས་སེམས་ཅན་སྡུག་བསྔལ་ལས་སྐྱོབ་པའི་གི་སྐྱབས་མཛདཔ་མས་ཟེར། ད་ཁྱེད་ཀྱིས་ལེགས་ཤོམ་སྦེ་ཧ་གོ་འོང་། ད་དེ་ཧ་གོ་ཞིནམ་ལས་དམ་པའི་ཆོས་ཟེར་མི་འདི་ང་བཅས་ཀྱིས་ག་ཅི་བཟུམ་ཅིག་སྦེ་ངོས་འཛིན་དགོཔ་སྨོ་ཟེར་བ་ཅིན་འཛམ་བུ་གླིང་ནང་ཡིད་བཞིན་གྱི་ནོར་བུ་ལེ་ཤ་ཅིག་ཡོད་པའི་གི་ནང་ན་ལས་རིན་ཐང་མེད་པའི་ཡིད་བཞིན་གྱི་ནོར་བུ་ འགྲན་ཟླ་མེད་པའི་ཡིད་བཞིན་གྱི་ནོར་བུ་འདི་དམ་པའི་ཆོས་འདི་ཨིན་ཟེར་ང་བཅས་ཀྱིས་ངོས་འཛིན་དགོ་པས་ད། འཛམ་བུ་གླིང་ནང་ཡོད་པའི་གི་ཡིད་བཞིན་གྱི་ནོར་བུ་འདི་ཚུ་གིས་ཏེ་སེམས་ཅན་འདི་ཚུ་ལུ་དགོས་འདོད་བྱིན་དོ་ཡོད་པས། དེ་འབདཝ་ད་སེམས་ཅན་འདི་ཚུ་ལུ་བྱིན་མི་གི་དགོས་འདོད། སེམས་ཅན་འདི་ཚུ་གི་བསམ་པའི་དོན་དག་སྒྲུབ་མི་འདི་མི་ཚེ་འདི་གི་དགོས་འདོད་དང་མི་ཚེ་འདི་གི་བསམ་པའི་དོན་དག་རྐྱངམ་ཅིག་སྒྲུབ་ནི་མ་གཏོགས་གཅིག་པུ་ལུ་དམ་པའི་ཆོས་ལས་གཞན་པའི་གི་ཡིད་བཞིན་གྱི་ནོར་བུ་འདི་ཚུ་གིས་ཚེ་ཕྱི་མའི་གི་དོན་དག་སྒྲུབ་མི་ཚུགས། དམ་པའི་གི་ཆོས་འདི་སངས་རྒྱས་ཀྱི་བསྟན་པ་འདི་འཛམ་བུ་གླིང་ནང་རིན་ཐང་མེད་པའི་ཡིད་བཞིན་གྱི་ནོར་བུ་ཨིན་ཟེར་སླབ་དགོ་མི་འདི་སངས་རྒྱས་ཀྱི་བསྟན་པ་དམ་པའི་ཆོས་འདི་ང་བཅས་ར་གིས་ཚུལ་དང་མཐུན་པ་སྦེ་ཉམས་སུ་ལེན་འགྱོ་ཅིག་འབད་བ་ཅིན་ཚེ་འདི་ལུ་འབད་ས་ཅིག་རུང་ང་བཅས་ར་གི་འགལ་རྐྱེན་བར་ཆད་འདི་ཚུ་ག་ར་ཞི། གདོན་དང་བགེགས་དང་འབྱུང་པོ་གི་གནོད་པ་འདི་ཚུ་ཡང་ག་ར་ཞི། ཚེ་དང་བསོད་ནམས་འདི་ཚུ་རྒྱས། མི་ཚེ་འདི་ལུ་དགའ་བ་དང་སྐྱིད་པ་ཞི་བདེ་དང་བདེ་སྐྱིད་འབྱུང་ཚུགསཔ་མ་ཚད་ནམ་ཅིག་ང་བཅས་ར་ཏེ་ཚེ་འདི་རྫོགས་ཞིནམ་ན་ཏེ་འཆི་ཁ་གནད་གཅོད་ཀྱི་སྡུག་བསྔལ་ཟེར། འཆི་ནི་བར་དོ་གི་སྡུག་བསྔལ་ཟེར། ཕྱི་མ་ངན་སོང་གི་སྡུག་བསྔལ་ཟེར་ཏེ་སྡུག་བསྔལ་ལེ་ཤ་ཅིག་ཡོད་པས། སྡུག་བསྔལ་ཨ་ནི་ཚུ་ག་ར་འཇོམས་པའི་གི་ཐབས། སྡུག་བསྔལ་འདི་ཚུ་ག་ར་མེད་པར་བྱེད་པའི་གི་གཉེན་པོ་འདི་དམ་པའི་གི་ཆོས་འདི་ཨིན་ཟེར། དེ་འབད་ནི་འདི་གིས་དམ་པའི་ཆོས་འདི་གིས་ཚེ་འདི་ལུ་མ་ཚད་གཅིག་པུ་ལུ་ཚེ་ཕྱི་མའི་གི་དགོས་འདོད་ཚེ་ཕྱི་མའི་གི་དོན་དག་རྒྱ་ཆེན་པོ་འདི་དམ་པའི་ཆོས་འདི་གིས་སྒྲུབ་ཚུགས། དེ་འབད་ནི་འདི་གིས་དམ་པའི་ཆོས་འདི་འཛམ་བུ་གླིང་ནང་རིན་ཐང་མེད་པའི་ཡིད་བཞིན་གྱི་ནོར་བུ། སེམས་ཅན་འདི་ཚུ་གི་དགོས་འདོད་དང་བསམ་པའི་དོན་རྣམས་མ་ལུས་པ་སྒྲུབ་མི་ཅིག། ཞི་བདེ་དང་བདེ་སྐྱིད་ཐམས་ཅད་ཀྱི་རྩ་བ་ཟེར་སླབ་རུང་འདྲ། ཞི་བདེ་དང་བདེ་སྐྱིད་ཀྱི་རྒྱུ་ངོ་མ་འདི་དམ་པའི་ཆོས་ཨིན་འབད་ནི་འདི་གིས་དམ་པའི་ཆོས་འདི་རིན་ཐང་མེད་པའི་ཡིད་བཞིན་གྱི་ནོར་བུ་ཨིན་ཟེར་ང་བཅས་ཀྱིས་དང་འདོད་ཨ་ནི་སྦེ་བསྐྱེད་དགོ་ཟེར། ད་ང་བཅས་ར་དམ་པའི་ཆོས་སྒྲུབ་ནི་འདི་ལུ་དམིགས་ཡུལ་གཉིས་ཡོད་པས་ད། གནས་སྐབས་ཀྱི་དམིགས་ཡུལ་ཅིག་དང་མཐར་ཐུག་གི་དམིགས་ཡུལ་ཅིག། ད་གནས་སྐབས་ཀྱི་དམིགས་ཡུལ་འདི་ཏེ་འགལ་རྐྱེན་བར་ཆད་ཞི་ནི། ཚེ་དང་བསོད་ནམས་རྒྱས་ནི། བྱ་བ་ལམ་འགྲོ་འདི་ཚུ་ལེགས་ཤོམ་སྦེ་འགྱོ་ནི། དཔལ་འབྱོར་ཕུན་སུམ་ཚོགས་ནི། ཏེ་མི་ཚེ་ལེགས་ཤོམ་སྦེ་མཐར་ཕྱིན་ནི་འདི་འདི་ཚུ་འདི་དམ་པའི་ཆོས་འདི་སྒྲུབ་པའི་སྒང་ལས་རང་བཞིན་གྱིས་ཞར་དང་ཞོར་ལུ་སྦེ་ཏེ་རེ་བ་འདི་ཚུ་འདོད་དོན་འདི་ཚུ་གྲུབ་སྟེ་སྦེ་ཐོན་འོང་ཟེར། ད་དམ་པའི་ཆོས་སྒྲུབ་མི་འདི་ཚུ་གི་མཐར་ཐུག་གི་དམིགས་ཡུལ་ཅིག་ཡོད་པས། མཐར་ཐུག་གི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་མཐར་ཐུག་འཁོར་བའི་སྡུག་བསྔལ་འདི་ལས་གྲོལ་ཞིནམ་ལས་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ནི་འདི། མ་འོངས་པ་ན་ང་བཅས་ར་སངས་རྒྱས་ནི་འདི་དམ་པའི་ཆོས་སྒྲུབ་མི་འདི་ཚུ་གི་མཐར་ཐུག་གི་དམིགས་ཡུལ་གཙོ་བོ་འདི་འདི་སྨོ་ད། ད་ང་བཅས་ཀྱིས་ཡང་ཆོས་སྒྲུབ་སྟེ་སྦེ་སངས་རྒྱས་ཚུགས་ག་ཟེར། ང་བཅས་ཆོས་སྒྲུབ་སྟེ་སྦེ་སངས་རྒྱས་ཐོབ་ཚུགས་ག་ཟེར་བ་ཅིན་ཐོབ་ཚུགས་ཟེར། ག་ཅི་སྦེ་ཟེར་བ་ཅིན་སངས་རྒྱས་འདི་ལུ་རྒྱུ་ཅིག་ཡོད་པས་ད། ཨ་ནི་སངས་རྒྱས་ཀྱི་རྒྱུ་འདི་ག་ཅི་སྨོ་ཟེར་བ་ཅིན་སངས་རྒྱས་ཀྱི་རྒྱུ་འདི་བདེ་བར་གཤེགས་པའི་སྙིང་པོ་ཟེར་སླབ་ཨིན། དེ་སེམས་ཅན་ག་ར་ལུ་ཡོད་ད། ཏེ་སངས་རྒྱས་ཀྱི་རྒྱུ་བདེ་བར་གཤེགས་པའི་སྙིང་པོ་འདི་སེམས་ཅན་འདི་ཚུ་ལུ་མེད་པ་ཅིན་སེམས་ཅན་འདི་ཚུ་ག་དེ་སྦེ་ཆོས་སྒྲུབ་དགོ་རུང་སྒྲུབ། ག་དེ་སྦེ་ཏེ་སྡིག་པ་སྤང་དགེ་བ་སྒྲུབ་པའི་གི་ལཱ་ལུ་ག་དེ་སྦེ་བརྩོན་ཏེ་འབད་ས་ཅི་རུང་རྒྱུ་ས་བོན་འདི་ར་མེད་པ་ཅིན་འབྲས་བུ་སངས་རྒྱས་ག་དེ་སྦེ་ཐོབ་ནི། ཨ་ནི་འབྲས་བུ་སངས་རྒྱས་ཐོབ་པའི་གི་རྒྱུ་བདེ་བར་གཤེགས་པའི་སྙིང་པོ་ཟེར་མི་འདི་སེམས་ཅན་ག་ར་ལུ་ཡོད་ཟེར། རྒྱལ་ཚབ་བྱམས་པ་མགོན་པོ་གིས་བདེ་གཤེགས་སྙིང་པོ་འགྲོ་ཀུན་ཡོངས་ལ་ཁྱབ་ཟེར། བདེ་བར་གཤེགས་པའི་སྙིང་པོ་འདི་སེམས་ཅན་ག་ར་ལུ་ཁྱབ་སྟེ་སྦེ་ཡོད་ཟེར་དེ་སྦེ་གསུངས་ཏེ་སྦེ་ཡོད། ད་བདེ་བར་གཤེགས་པའི་སྙིང་པོ་ཟེར་མི་འདི་ག་ཅི་ལུ་ངོས་འཛིན་ནི་སྨོ་ཟེར་བ་ཅིན་སེམས་ཅན་ག་ར་ལུ་ཡོད་པའི་གི་སེམས། ད་སེམས་འདི་ལུ་སེམས་ཀྱི་གཤིས་ལུགས་ཟེར། སེམས་ཀྱི་ཡིན་ལུགས་ཟེར། སེམས་ཀྱི་རང་བཞིན་ཟེར། སེམས་ཀྱི་དེ་ཁོ་ན་ཉིད་ཟེར། སེམས་ཀྱི་ངོ་བོ་ཟེར། ང་བཅས་ར་སེམས་ཅན་ཐམས་ཅད་ལུ་ཡོད་པའི་གི་སེམས་འདི་གི་གཤིས་ལུགས་འདི་ལུ་བདེ་བར་གཤེགས་པའི་སྙིང་པོ་ཟེར་ལོ། ཨ་ནི་བདེ་བར་གཤེགས་པའི་སྙིང་པོ་འདི་སངས་རྒྱས་ཐོབ་པའི་གི་རྒྱུ་གཙོ་བོ་འདི་ཨ་ནི་ཨིན་ད། ང་བཅས་ཆོས་སྒྲུབ་སྟེ་སྦེ་སངས་རྒྱས་ཐོབ་ཚུགས་མི་འདི་སངས་རྒྱས་ཀྱི་ས་བོན་འདི་སེམས་ཅན་འདི་ཚུ་ལུ་ཡོད་ནི་འདི་གིས། སངས་རྒྱས་ཐོབ་པའི་གི་རྒྱུ་བདེ་བར་གཤེགས་པའི་སྙིང་པོ་འདི་སེམས་ཅན་འདི་ཚུ་ལུ་ཡོད་ནི་འདི་གིས་སེམས་ཅན་ག་གིས་ར་འབད་ས་ཅི་རུང་ཆོས་འདི་སྒྲུབ་འགྱོ་ཅི་འབད་བ་ཅིན་ མ་འོངས་པ་ན་སངས་རྒྱས་ཚུགས་མི་འདི་སངས་རྒྱས་ཐོབ་པའི་རྒྱུ་འདི་སེམས་ཅན་ག་ར་ལུ་ཡོད་ནི་འདི་གིས་ཨིན། ད་རྒྱུ་བདེ་གཤེགས་སྙིང་པོ་འདི་སེམས་ཅན་ག་ར་ལུ་ཡོད་ནི་འདི་གིས་ར་ཏེ་སེམས་ཅན་ཐམས་ཅད་སངས་རྒྱས་དངོས་ཟེར། སེམས་ཅན་ག་ར་སངས་རྒྱས་ཨིན་ཟེར་ཨ་ནི་སྦེ་གསུངས་ཏེ་ཡོད། སེམས་ཅན་ག་ར་སངས་རྒྱས་ཨིན་ཟེར་སླབ་དགོ་མི་འདི་སངས་རྒྱས་ཀྱི་ས་བོན་འདི་སེམས་ཅན་འདི་ཚུ་ལུ་ཡོད་ནི་འདི་གིས་སེམས་ཅན་ག་ར་སངས་རྒྱས་ཨིན་ཟེར་སླབ་ཨིན། ཏེ་སེམས་ཅན་ག་ར་སངས་རྒྱས་ཨིན་པ་ཅིན་སེམས་ཅན་གྱིས་སངས་རྒྱས་ཀྱི་གོ་མི་ཆོད་པས་ཟེར་ན། སེམས་ཅན་གྱིས་སངས་རྒྱས་ཀྱི་གོ་མ་ཆོད་མི་འདི་འོན་ཀྱང་གློ་བུར་དྲི་མས་བསྒྲིབས་ཟེར། ད་ཨ་ནཱ་རྒྱུ་བདེ་བར་གཤེགས་པའི་སྙིང་པོ་སངས་རྒྱས་ཀྱི་ཐོབ་པའི་གི་རྒྱུ་ས་བོན་ངོ་མ་འདི་སེམས་ཅན་ག་ར་ལུ་ཡོད་དེ་འབད་ས་ཅིག་རུང་ཏེ་སེམས་ཅན་འདི་ཚུ་སངས་རྒྱས་ཀྱི་གོ་མ་ཆོད་མི་འདི་གློ་བུར་གྱི་དྲི་མ་ཉོན་མོངས་པ་དང་ཤེས་བྱའི་སྒྲིབ་པ་འདི་ཚུ་གིས་བསྒྲིབས་ཏེ་སྦེ་ཏེ་སེམས་ཅན་སངས་རྒྱས་ཀྱི་གོ་མ་ཆོད་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་ཟེར། དཔེ་ཅིག་བཞག་པ་ཅིན་ཏེ་རྒྱན་ཆ་བརྡུངས་ཏེ་ཡོད་པའི་གི་གསེར་འདི་དང་ལོ་སྟོང་ཕྲག་སྟོང་ཕྲག་སྦེ་ས་ཡི་འོག་ལུ་འདམ་པ་ནང་འཛུལ་ཏེ་ཡོད་མི་གི་གསེར་འདི་གཉིས་གསེར་ཡིན་པའི་ཆ་ལས་ཁྱད་པར་ཡོད་ག་ཟེར་བ་ཅིན་གསེར་ཡིན་པའི་ཆ་ལས་ཁྱད་པར་ག་ནི་མེདཔ་སྨོ། ཨིན་དེ་འབད་རུང་ལོ་སྟོང་ཕྲག་གཅིག་དེ་ཅིག་ས་ཡི་འོག་འདམ་པ་ནང་འཛུལ་ཏེ་སྦེ་ཡོད་མི་འདི་གིས་གསེར་གྱི་གོ་མ་ཆོད་པས་ད། ག་ཅི་སྦེ་གོ་མ་ཆོདཔ་སྨོ་ཟེར་ན་ཁོ་ལུ་འདམ་གྱི་དྲི་མ་འདི་ཚུ་གིས་སྤུབས་ཏེ་སྦེ་གསེར་གྱི་མདངས་འདི་མ་ཐོནམ་ཡོད་པས། ད་ཁོ་གསེར་ངོ་མ་ཅིག་ལུ་འགྱུར་དགོཔ་འདྲཝ་ཅིག་འབད་བ་ཅིན་ཁོ་ལུ་གོས་ཏེ་ཡོད་པའི་གི་འདམ་གྱི་དྲི་མ་འདི་ཆུ་གིས་འཁྱུ་རས་ཀྱིས་ཕྱགས་འབད་འབད་ཞིན་ན་ཏེ་ཨ་ནི་དྲི་མ་འདི་ཕར་དག་པའི་སྒང་ལས་གསེར་གྱི་མདངས་ངོ་མ་འདི་ཐོནམ་ད་ལུ་རྒྱན་ཆ་བརྡུངས་ཏེ་ཡོད་པའི་གསེར་འདི་དང་འདམ་པ་ནང་ཡོད་པའི་གི་གསེར་འདི་ལུ་གསེར་གྱི་ངོ་བོ་གསེར་གྱི་ཏེ་ངོ་བོ་ཡིན་པའི་ཆ་ནས་ཁྱད་པར་ག་ནི་མེད། དཔེ་ཨ་ནི་གི་འགྲོས་བཟུམ་སྦེ་ད་ལྟོ་སེམས་ཅན་དང་སངས་རྒྱས་ཟེར་མི་འདི་ལུ་ཏེ་གཞི་བདེ་བར་གཤེགས་པའི་སྙིང་པོ་སེམས་ཀྱི་ཡིན་ལུགས་སེམས་ཀྱི་གནས་ལུགས་ཀྱི་ངོ་བོའི་ཆ་ལས་ཏེ་སེམས་ཅན་དང་སངས་རྒྱས་ལུ་ཁྱད་པར་མེད་ཟེར་མི་འདི་ཨ་ནི་འདམ་པ་ནང་གི་གསེར་འདི་དང་རྒྱན་ཆ་བརྡུངས་ཏེ་ཡོད་པའི་གསེར་འདི་ལུ་གསེར་ཡིན་པའི་ཆ་ནས་ཁྱད་པར་མེད་དོ་བཟུམ་འདི་ཨིན། ཨིན་རུང་འདམ་པ་གིས་གོས་ཏེ་ཡོད་པའི་གི་གསེར་འདི་གསེར་གྱི་གོ་མ་ཆོད་པར་གསེར་ཡིན་པར་འགྱུར་དགོ་པ་ཅིན་འདམ་གྱི་དྲི་མ་ཕར་དག་དགོ་དོ་ཡོད་དོ་བཟུམ་སྦེ་ད་ལྟོ་སེམས་ཅན་འདི་ཚུ་ཡང་ག་ར་བདེ་བར་གཤེགས་པའི་སྙིང་པོ་ཡོད་དེ་སྦེ་སངས་རྒྱས་ཨིན་ཏེ་སངས་རྒྱས་ཨིན་ཟེར་སླབ་སྟེ་འབད་ས་ཅིག་རུང་སངས་རྒྱས་ཀྱི་གོ་མ་ཆོད་མི་འདི་གློ་བུར་གྱི་དྲི་མ་གིས་བསྒྲིབས་ཏེ་ཡོད་ནི་འདི་གིས་ཨིན། ཨ་ནི་གློ་བུར་གྱི་དྲི་མ་ཉོན་མོངས་པ་དང་ཤེས་བྱའི་སྒྲིབ་པའི་གི་དྲི་མ་འདི་ཏེ་ཕར་དག་པའི་སྒང་ལས་འབད་བ་ཅིན་ཏེ་སེམས་ཅན་དེ་སངས་རྒྱས་ངོ་མ་ཨིན། སེམས་ཅན་དེ་སངས་རྒྱས་པས་ཟེར། བྱམས་པའི་གི་གཞུང་ཚུ་ནང་དྲི་མ་དེ་སེལ་སངས་རྒྱས་དངོས་ཟེར། གློ་བུར་གྱི་དྲི་མ་འདི་ཕར་དག་སྟེ་སྦེ་ཏེ་སེམས་ཀྱི་ཡིན་ལུགས་འདི་རིག་པའི་སྒང་ལས་ཏེ་སངས་རྒྱས་ཟེར་སླབ། ད་ཨ་ནི་འབདཝ་ད་སངས་རྒྱས་དང་སེམས་ཅན་གཉིས་ལུ་ཁྱད་པར་འདི་གློ་བུར་གྱི་དྲི་མ་མ་དག་པར་སེམས་ཀྱི་ཡིན་ལུགས་འདི་རིག་མ་ཚུགསཔ་ན་སེམས་ཅན་ཟེར། གློ་བུར་གྱི་དྲི་མ་འདི་ཕར་དག་སྟེ་སྦེ་སེམས་ཀྱི་ཡིན་ལུགས་འདི་རིག་སྟེ་སྦེ་འོང་མི་སྒང་ལས་ཏེ་སངས་རྒྱས་ཟེར། སེམས་ཅན་དང་སངས་རྒྱས་ལུ་ཁྱད་པར་ཨ་ནེམ་ཅིག་ལས་བརྒལ་མེད་ཟེར། ད་དེ་འབད་ནི་འདི་གིས་ད་ལྟོ་ང་བཅས་ར་ཆ་ཁྱབ་ཏེ་སེམས་ཅན་གྱི་ས་གོ་ནང་ཨིན། ཨིན་ཏེ་འབད་ས་ཅིག་རུང་ང་བཅས་ཆ་ཁྱབ་ཀྱིས་ཚུལ་དང་མཐུན་པ་སྦེ་ཆོས་འདི་སྒྲུབ་ཡར་སོངམ་འདྲཝ་ཅིག་འབད་བ་ཅིན་གློ་བུར་གྱི་དྲི་མ་འདི་དག། སེམས་ཀྱི་ཡིན་ལུགས་འདི་རིག་འོང་མི་སྒང་ལས་ཏེ་ང་བཅས་སངས་རྒྱས་ཨིན། ང་བཅས་སངས་རྒྱས་ཚུགས་ཟེར། དེ་འབད་ནི་འདི་གིས་ཆོས་འབད་ནི་འདི་ལུ་དང་འདོད་དང་སྤྲོ་བ་བསྐྱེད་དགོ་ཟེར། འདམ་པ་ནང་གི་གསེར་འདི་འདམ་གྱི་དྲི་མ་ཕར་དག་ནི་གི་དོན་ལུ་ཆུ་རས་ཀྱིས་ཕྱགས་སྦེ་སྦེ་འབད་དགོ་དོ་ཡོད་དོ་བཟུམ་སྦེ་ད་ལྟོ་ང་བཅས་ར་ཆ་ཁྱབ་ཀྱི་སེམས་ཀྱི་དྲི་མ་འདི་ཕར་དག་ནི་གི་དོན་དག་ལས་སེམས་ཀྱི་དྲི་མ་དག་པའི་གི་ཐབས་གཉེན་པོ་མཆོག་ཏུ་གྱུར་པ་འདི་ག་ཅི་སྨོ་ཟེར་ན་ཏེ་དམ་པའི་གི་ཆོས་འདི་ཨིན་ཟེར། ཏེ་དམ་པའི་ཆོས་འདི་ཏེ་དང་པ་ཐོས་པ། དེ་ལས་བསམ་པ། དེ་ལས་སྒོམ་པ་འབད་ཞིན་ན་ཆོས་འདི་ཚུལ་བཞིན་དུ་ཉམས་སུ་ལེན་ཏེ་སྦེ་འགྱོཝ་འདྲཝ་ཅིག་འབད་བ་ཅིན་ཏེ་ཆོས་འདི་གིས་ང་བཅས་ར་གི་སེམས་ཀྱི་ལུ་ཡོད་པའི་གློ་བུར་གྱི་དྲི་མ་འདི་ཚུ་རང་བཞིན་གྱིས་སྦེ་ཕར་དག། སེམས་ཀྱི་ལུ་ཡོད་པའི་གི་གློ་བུར་གྱི་དྲི་མ་འདི་ཚུ་སྤོང་ནི་གི་གཉེན་པོ་འབད་དེ་སྦེ་ཏེ་དྲི་མ་འདི་གློ་བུར་གྱི་དྲི་མ་འདི་ཕར་དག་པའི་ཚེ་ལས་ཏེ་སེམས་ཀྱི་ཡིན་ལུགས་འདི་རིག་སྟེ་སྦེ་ཏེ་དེ་ལས་སངས་རྒྱས་སྦེ་སྦེ་ཏེ་སངས་རྒྱས་ཐོབ་སྟེ་འོང་ནི་ཨིན། ང་བཅས་ར་གིས་དང་འདོད་བསྐྱེད་པའི་གི་ཆོས་འདི་ ང་བཅས་ཀྱིས་ཉམས་སུ་ལེན་པའི་གི་ཆོས་འདི་དོན་མེད་མེན་པས། ཆོས་འདི་སྒྲུབ་སྟེ་སྦེ་མཐར་ཐུག་གི་དམིགས་ཡུལ་རྫོགས་པའི་སངས་རྒྱས་ཀྱི་གོ་འཕང་འདི་ཐོབ་ཚུགས་པས། མ་འོངས་པ་ན་ང་བཅས་སངས་རྒྱས་ནི་འདུག། སངས་རྒྱས་ནི་ཡོད་མི་འདི་སངས་རྒྱས་ཐོབ་པའི་གི་ས་བོན་འདི་གཞི་བདེ་བར་གཤེགས་པའི་སྙིང་པོ་འདི་ང་བཅས་ལུ་ཡོད་ནི་འདི་གིས་ཏེ་ང་བཅས་སངས་རྒྱས་ཚུགསཔ་ཐག་ཆོད་ཨིན་པས་ཟེར་ཨ་ནི་སྦེ་དང་འདོད་བསྐྱེད་ཞིནམ་ལས་ཏེ་ཆོས་སྒྲུབ་ནི་ལུ་སྤྲོ་བ་བསྐྱེད་དགོ་ཟེར། ཏེ་དེ་མ་ཚད་ཏེ་ད་ཅི་གོང་ལུ་ཞུ་དོ་ཡོད་དོ་བཟུམ་སྦེ་ང་བཅས་ར་འཛམ་བུ་གླིང་ནང་རིན་ཐང་མེད་པའི་གི་ནོར་བུ་ཅིག་ང་ལུ་ཐོབ་ཚུགས་པ་ཅིན་ཟེར་ག་ར་གིས་མནོ་བསམ་བཏང་མི། ནཱ་ཏེ་ཅིག་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་རིན་ཐང་མེད་པའི་གི་ནོར་བུ་འགྲན་ཟླ་མེད་པའི་གི་ཡིད་བཞིན་གྱི་ནོར་བུ་རིན་པོ་ཆེ་འདི་སངས་རྒྱས་ཀྱི་བསྟན་པ་དམ་པའི་ཆོས་འདི་ཨིན། ད་ཨ་ནི་ང་བཅས་ར་གིས་ཡིད་བཞིན་གྱི་ནོར་བུ་ཨིནམ་ཤེས་ཏེ་སྦེ་དེ་སྤྱོད་ཤེས་པ་ཅིན་ང་བཅས་ར་གི་ཚེ་འདི་དང་ཕྱི་མའི་གི་དགོས་འདོད་མ་ལུས་པ་འགྲུབ། ཚེ་འདི་དང་ཕྱི་མའི་གི་སྡུག་བསྔལ་མ་ལུས་པར་ཞི། ཚེ་འདི་དང་ཕྱི་མའི་གི་བསམ་པའི་དོན་མ་ལུས་པ་འགྲུབ། ཞི་བདེ་དང་བདེ་སྐྱིད་ཕུན་སུམ་ཚོགས་པ་འདི་ག་ར་དམ་པའི་ཆོས་འདི་ལུ་བརྟེན་ཞིནམ་ལས་འབྱུང་ནི་ཨིན། དེ་འབད་ནི་འདི་གིས་ད་ང་བཅས་ལུ་ཡིད་བཞིན་གྱི་ནོར་བུ་རིན་ཐང་མེད་པ་ཅིག་ང་བཅས་ཀྱིས་ཐོབ་ནུག་ཟེར་ཏེ་ཨ་ནི་སྦེ་དང་འདོད་དང་སྤྲོ་བ་བསྐྱེད་དེ་སྦེ་ཏེ་ཆོས་སྒྲུབ་ནི་འདི་ལུ་སེམས་ཤུགས་བསྐྱེད་དགོ་ཟེར། ད་ཆོས་སྒྲུབ་མི་འདི་ཚུ་གི་མཐར་ཐུག་གི་དམིགས་ཡུལ་ཆོས་ཉམས་སུ་ལེན་ཏེ་སྦེ་ཏེ་མཐར་ཐུག་རྫོགས་པའི་བྱང་ཆུབ་ཀྱི་གོ་འཕང་ཐོབ་ནི་ཡོད་ཟེར། ཆོས་ཉམས་སུ་ལེན་མི་ཚུ་མ་འོངས་པ་ན་སངས་རྒྱས་ཚུགས་ཟེར་མི་འདི་རྒྱུ་མཚན་ག་ཅི་གིས་སྨོ་ཟེར་ན་སངས་རྒྱས་ཐོབ་པའི་གི་ས་བོན་སངས་རྒྱས་ཐོབ་པའི་གི་རྒྱུ་བདེ་བར་གཤེགས་པའི་སྙིང་པོ་འདི་སེམས་ཅན་ཐམས་ཅད་ལུ་ཡོད་པ་ལས་བརྟེན་ཏེ་ཨིན་ཟེར་མི་འདི་གོང་ལུ་བཤད་པ་འདི་གིས་ཧ་གོ་ཚརཝ་སྨོ། ད་རྒྱུ་བདེ་བར་གཤེགས་པའི་སྙིང་པོ་འདི་ཡོད་པ་ཙམ་ཅིག་གིས་སེམས་ཅན་སངས་རྒྱས་མི་ཚུགས་པས། ད་རྒྱུ་བདེ་གཤེགས་སྙིང་པོ་འདི་ཡོད་པ་ཙམ་ཅིག་གིས་སེམས་ཅན་སངས་རྒྱས་མ་ཚུགས་མི་འདི་རྒྱུ་བདེ་བར་གཤེགས་པའི་སྙིང་པོ་སེམས་ཀྱི་གནས་ལུགས་སེམས་ཀྱི་ཡིན་ལུགས་འདི་ཉོན་མོངས་པ་དང་ཤེས་བྱའི་སྒྲིབ་པ་ཟེར་གློ་བུར་གྱི་དྲི་མ་འདི་ཚུ་གིས་ཏེ་སྤུབས་ཏེ་སྦེ་ད་ཨ་ནི་གློ་བུར་གྱི་དྲི་མ་ཚུ་གིས་སྒྲིབ་སྟེ་སྦེ་ཏེ་སེམས་ཅན་སངས་རྒྱས་ཐོབ་མ་ཚུགས་མི་འདི་རྒྱུ་མཚན་དེ་གིས་ཨིན་ཟེར། སེམས་ཅན་སངས་རྒྱས་ཐོབ་ནི་གི་དོན་ལུ་སེམས་ཀྱི་གནས་ལུགས་བདེ་བར་གཤེགས་པའི་སྙིང་པོ་དེ་ལུ་ཡོད་པའི་གི་གློ་བུར་གྱི་དྲི་མ་འདི་ཕར་སྦྱང་དགོ་པས་ད། དཔེ་ཅིག་བཞག་པ་ཅིན་ང་བཅས་ར་ས་བོན་འདི་ཡོད་པ་ཙམ་ཅིག་གིས་འབྲས་བུ་འདི་འབྱུང་མི་ཚུགས། འབྲས་བུ་འདི་འབྱུང་དགོ་པ་ཅིན་ས་བོན་འདི་ལུ་མཐུན་རྐྱེན་ལེ་ཤ་ཅིག་ཚང་དགོ་པས་ད། དཔེ་ཨ་ནི་གི་འགྲོས་བཟུམ་སྦེ་བདེ་བར་གཤེགས་པའི་སྙིང་པོ་སེམས་ཀྱི་གནས་ལུགས་ལུ་ཡོད་པའི་གློ་བུར་གྱི་དྲི་མ་ཕར་སྦྱང་ནི་གི་དོན་དག་ལས་རྟེན་འགྲོ་བ་རིགས་དྲུག་གི་ནང་ན་ལས་མིའི་ལུས་ཅིག་ཐོབ་དགོ་ཟེར། རྟེན་མི་ལུས་རིན་ཆེན་ཟེར། ད་ཨ་ནི་ང་བཅས་ར་གི་མིའི་ལུས་འདི་ལུ་ཏེ་མི་ལུས་རིན་པོ་ཆེ་ཟེར། ད་མི་ལུས་ཐོབ་ཚད་ཅིག་ག་ར་རིན་པོ་ཆེ་ཨིན་ན་ཟེར་བ་ཅིན་མིའི་ལུས་ཐོབ་པ་ཙམ་ཅིག་གིས་རིན་པོ་ཆེ་སྦེ་མི་བརྩི། མི་ལུས་འདི་ལུ་མི་ལུས་ཕལ་པ་ཟེར། མི་ལུས་ཙམ་པ་བ་ཟེར། མི་ལུས་སྟོང་ལོ་ཟེར་ལེ་ཤ་ཡོད། མི་ལུས་རིན་པོ་ཆེ་ཟེར་མི་འདི་ལུ་མིའི་ལུས་རྟེན་ཐོབ་པའི་ཁར་ལུ་ཆོས་18ཚང་དགོ་པས་ད། ཨ་ནི་མིའི་ལུས་རྟེན་འདི་ལུ་ཆོས་18ཚང་ཡར་སོང་པ་ཅིན་མིའི་ལུས་རྟེན་འདི་ལུ་རིན་པོ་ཆེ་ཟེར་སླབ་ཨིན། རིན་པོ་ཆེ་ཟེར་སྒང་ལས་ང་བཅས་ར་འཇིག་རྟེན་ནང་ལུ་ཏེ་རྩ་ཆེ་དྲགས་ཅིག་ཁྱད་དུ་འཕགས་པ་ཅིག་མཆོག་ཏུ་གྱུར་པ་ཅིག་ཏེ་འགྲན་ཟླ་དང་བྲལ་བ་ཅིག་ལུ་ཏེ་རིན་པོ་ཆེ་ཟེར་མཚན་ཨ་ནི་སྦེ་བཞག་དོ། ད་ང་བཅས་ར་མིའི་ལུས་འདི་ལུ་ཡང་ཆོས་18ཚང་པ་ཅིན་མིའི་ལུས་འདི་མི་ལུས་ཕལ་པ་མེན། མི་ལུས་རིན་པོ་ཆེ་ཨིན། ཆོས་18ཚང་བའི་གི་མིའི་ལུས་འདི་འཛམ་བུ་གླིང་ནང་རིན་ཐང་དང་བྲལ་བའི་ཡིད་བཞིན་གྱི་ནོར་བུ་ཅིག་སྦེ་བརྩི་དགོ་ཟེར། ད་ཨ་ནི་ཆོས་18འདི་ག་ཅི་སྨོ་ཟེར་བ་ཅིན་ཏེ་དལ་བ་བརྒྱད་འབྱོར་པ་10ཟེར། ཏེ་ཨ་ནི་དལ་བ་བརྒྱད་དང་འབྱོར་པ་10ཚང་བའི་གི་ལུས་རྟེན་འདི་ལུ་མི་ལུས་རིན་པོ་ཆེ་ཟེར། མི་ལུས་རིན་པོ་ཆེ་འདི་ལུ་དལ་འབྱོར་ཟེར་སླབ་ཨིན། དལ་ཟེར་མི་འདི་ཆོས་འབད་བ་ལུ་དལ་ཁོམ་ཡོད་མི་འདི་ལུ་དལ་བ་ཟེར། ཆོས་འབད་ནི་གི་མཐུན་རྐྱེན་འབྱོར་པ་ཚང་མི་འདི་ལུ་འབྱོར་ཟེར། ད་ཨ་ནི་ཆོས་འབད་བ་ལུ་དལ་ཁོམ་ཡོད་ཟེར་སླབ་ནང་ལུ་ཆོས་འབད་བ་ལུ་མ་ཁོམ་པ་ཅིག་ཡོདཔ་ཨིན་ན་ཟེར་བ་ཅིན་ཆོས་འབད་བ་ལུ་མ་ཁོམ་པ་ཡོད་ཟེར། ཆོས་འབད་བ་ལུ་མ་ཁོམ་ག་དེ་ཅིག་ཡོདཔ་སྨོ་ཟེར་བ་ཅིན་འགྲོ་བ་རིགས་དྲུག་གི་ནང་ན་ལས་ཆོས་འབད་བ་མ་ཁོམ་པ་འདི་མི་ཁོམ་པའི་གནས་བརྒྱད་ཟེར་བཞགཔ་ཨིན། ད་ཨ་ནི་མི་ཁོམ་པའི་གནས་བརྒྱད་འདི་མར་དམྱལ་བའི་གི་འགྲོ་བ་ལུ་སྐྱེ་ཆི་བ་ཅིན་ཚ་བ་དང་གྲང་བའི་སྡུག་བསྔལ་མྱོང་སྡོད་དེ་ཆོས་འབད་བ་མ་ཁོམ་ཨིན་ཟེར། ཡི་དྭགས་ཀྱི་འགྲོ་བ་ལུ་སྐྱེ་ཆི་བ་ཅིན་ལྟོཝ་བཀྱེས་ཁ་སྐོམ་པའི་སྡུག་བསྔལ་མྱོང་སྡོད་ཆོས་འབད་བ་ལུ་མི་ཁོམ་ཟེར། དུད་འགྲོ་ཚུ་གི་ལུས་རྟེན་ལུ་སྐྱེ་ཆི་འགྱོ་ཅི་འབད་བ་ཅིན་བླུན་ཞིང་རྨོངས་པའི་ཁར་ལུ་གཅིག་གིས་གཅིག་ཟ་གནོད་པ་དེ་ཚུ་བཀལ་སྡོད་ཆོས། ལྷ་ཚེ་རིང་པོ་ཟེར་འདུ་ཤེས་མེད་པའི་ལྷ་ཟེར་ཡོད་པས། ཨ་ནི་ལུ་སྐྱེ་ཆི་བ་ཅིན་སེམས་སེམས་བྱུང་གི་འགྱུ་བ་འདི་ཚུ་ག་ར་ཕར་འགག་སྟེ་སྦེ་ཏེ་འདུ་ཤེས་མེད་ནི་འདི་གིས་ཆོས་འབད་བ་མ་ཁོམ་ཟེར། ཡུལ་མཐའ་འཁོབ་ལུ་སྐྱེ་ཆི་བ་ཅིན་སངས་རྒྱས་ཀྱི་བསྟན་པ་དམ་པའི་ཆོས་མེད་པར་ཆོས་འབད་བ་ལུ་མི་ཁོམ་ཨིན་ཟེར། ལོག་ལྟ་ཅན་ལུ་སྐྱེ་ཆི་བ་ཅིན་རང་གི་རྒྱུད་འདི་ཆོས་ལུ་ལོག་ལྟ་སྐྱེས་སྡོད་དེ་སྦེ་ཆོས་འབད་བ་མི་ཁོམ་ཟེར། སངས་རྒྱས་ཀྱིས་སྟོང་པའི་ཡུལ་ཟེར་ཡོད་པས། ད་མུན་པའི་བསྐལ་པ་ཟེར། ཏེ་མུན་པའི་བསྐལ་པ་ཚུ་ནང་སྐྱེ་ཆི་བ་ཅིན་དགེ་སྡིག་ངོ་མི་ཤེས། དཀོན་མཆོག་ཞེས་པའི་གི་སྒྲ་ཙམ་ཡང་རྣམ་ཅོ་ཁར་གོ་ནི་མེད། ཏེ་དེ་འབད་ནི་འདི་གིས་ཆོས་འབད་བ་ལུ་མི་ཁོམ་ཟེར། ལྐུགས་པ་ལུ་སྐྱེ་ཆི་འགྱོ་ཅི་འབད་བ་ཅིན་ང་བཅས་ར་གི་སེམས་འདི་ཏེ་ལཱ་འབད་མི་བཏུབ། རྣམ་ཤེས་ལས་སུ་མི་རུང་ཟེར། སེམས་འདི་ཏེ་དེ་ལས་ལཱ་བསྐུལ་མ་བཏུབ་པར་ཏེ་ཆོས་འབད་བ་ལུ་མ་ཁོམ་ཨིན་ཟེར། ད་ཨ་ནི་མི་ཁོམ་པའི་གནས་བརྒྱད་ཟེར། དམྱལ་བ། ཡི་དྭགས། དུད་འགྲོ། ལྷ་ཚེ་རིང་པོ། ཡུལ་མཐའ་འཁོབ་ཏུ་སྐྱེ་མི། ལོག་ལྟ་ཅན་ལུ་སྐྱེ་མི། སངས་རྒྱས་ཀྱིས་སྟོང་པའི་ཡུལ་ནང་སྐྱེ་མི། ལྐུགས་པ་ལུ་སྐྱེ་མི་ཟེར་ཨ་ནི་བརྒྱད་འདི་ཆོས་འབད་བ་ལུ་མི་ཁོམ་ཟེར། ད་ཨ་ནི་བརྒྱད་ག་ཏེ་ལུ་ཡང་མ་སྐྱེ་བར་ཏེ་མིའི་ལུས་ཅིག་སྦེ་སྐྱེ་འོང་མི་འདི་གིས་ཏེ་ཆོས་འབད་བ་ལུ་ཁོམ། ཆོས་འབད་བ་ལུ་དལ་ནི་འདི་གིས་མི་ཁོམ་པའི་གནས་བརྒྱད་ལས་བྲལཝ་ད་ལུ་དལ་བ་བརྒྱད་ཟེར། ཏེ་ཨ་ནི་མིའི་ལུས་འདི་ལུ་དལ་ཟེར་སླབ་མི་འདི་དོན་དག་འདི་ཨིན། ད་མིའི་ལུས་འདི་ཆོས་འབད་ནི་གི་མཐུན་རྐྱེན་ག་དེམ་ཅིག་ཚང་དགོཔ་སྨོ་ཟེར་ན་མཐུན་རྐྱེན་འབྱོར་པ་བཅུ་ཟེར། མཐུན་རྐྱེན་རང་ངོས་རང་གི་ཁ་ཐུག་ལས་སྦེ་ཚང་དགོ་པའི་མཐུན་རྐྱེན་ཅིག་ཡོད། ཨ་ནི་ལུ་རང་འབྱོར་ལྔ་ཟེར་སླབ་ཨིན། ཏེ་རང་འབྱོར་ལྔ་ནང་ལས་ཡང་དང་པ་འདི་མིར་གྱུར་པ་ཟེར། མིའི་ལུས་ཅིག་ཐོབ་དགོ་པས། དེ་ལས་མིའི་ལུས་རྟེན་གྱི་འབྱོར་པ། ཡུལ་དབུས་སུ་སྐྱེཝ་ཟེར་ཏེ་ཆོས་དར་བའི་གི་ཡུལ་ནང་སྐྱེཝ་ལེན་དགོ། དེ་ལས་གསུམ་པ་འདི་དབང་པོ་སྒོ་ལྔ་ཚངམ་སྦེ་དགོ་པས། བཞི་པ་འདི་ལས་ཀྱི་མཐའ་མ་ལོགཔ་ཅིག་དགོ་ཟེར། ང་བཅས་རའི་སྒོ་གསུམ་འདི་ཆོས་དང་མ་འགལ་བ་ཅིག། རྟག་ཏུ་སྡིག་པ་མི་དགེ་བའི་ལས་སྤྱོད་དེ་སྦེ་ཏེ་ཆོས་དང་རྒྱབ་འགལ་སྦེ་འགྱོ་མི་འདི་ལས་ཀྱི་མཐའ་ལོགཔ་ཟེར་སླབ་ཨིན། ད་ཨ་ནི་ལས་ཀྱི་མཐའ་མ་ལོགཔ་ཅིག་དགོ། ལྔ་པ་འདི་གནས་ལ་དད་པ་ཟེར། སངས་རྒྱས་ཀྱི་བསྟན་པ་དམ་པའི་ཆོས་ལུ་རྒྱུ་མཚན་ཤེས་པའི་སྒོ་ལས་སྦེ་ཏེ་དད་པ་སྐྱེ་མི་ཅིག་དགོ་པས། ད་མིའི་ལུས་རྟེན་ཅིག་ཐོབ། ཆོས་དར་བའི་ཡུལ་ནང་སྐྱེ་བ་ཅིག་ལེན། དབང་པོ་སྒོ་ལྔ་འདི་ཡང་ཚང་། ལས་ཀྱི་མཐའ་མ་ལོག་ཟེར་སྒོ་གསུམ་ཆོས་དང་ཡང་མཐུན། གནས་ལ་དད་ཟེར་སངས་རྒྱས་ཀྱི་བསྟན་པ་ལུ་རྒྱུ་མཚན་ཤེས་ཏེ་སྦེ་དད་པ་ཅིག་སྐྱེས་སྦེ་སྦེ་འབྱོར་པ་མཐུན་རྐྱེན་ཨ་ནི་ལྔ་པོ་འདི་ལུ་ཏེ་རང་འབྱོར་ལྔ་ཟེར་བཞག་པས། ཆོས་སྒྲུབ་ནི་གི་མཐུན་རྐྱེན་གཞན་ངོས་ནས་ཚང་དགོ་པའི་གཞན་འབྱོར་ལྔ་ཟེར། དང་པ་ར་སངས་རྒྱས་འཇིག་རྟེན་ན་བྱོན་པ་ཅིག་དགོ་ཟེར། དེ་ལུ་སྟོན་པ་ཁྱད་པར་ཅན་གྱི་འབྱོར་པ་ཟེར་སླབ་ཨིན། ད་ལྟོ་རྩོད་ལྡན་ཚེ་ལོ་བརྒྱ་པའི་སྐབས་སུ་ལུ་རྣམ་འདྲེན་བཞི་པ་སངས་རྒྱས་ཤཱཀྱ་ཐུབ་པ་འཇིག་རྟེན་ན་བྱོན་ཏེ་ཡོད། དེ་གི་འབྱོར་པ་མཐུན་རྐྱེན་དེ་ཡང་ཚང་ཟེར། ད་སངས་རྒྱས་འཇིག་རྟེན་ན་བྱོན་པ་ཙམ་ཅིག་གིས་མི་བཏུབ། སངས་རྒྱས་ཀྱིས་ཆོས་གསུང་དགོ། ཏེ་རྒྱལ་བ་ཤཱཀྱ་ཐུབ་པ་གིས་གདུལ་བྱ་རིགས་ཅན་གསུམ་ལུ་ཆོས་ཀྱི་འཁོར་ལོ་རིམ་པ་གསུམ་ལ་སོགས་པ་བསྐོར་གནང་སྟེ་སྦེ་དམ་པའི་ཆོས་ཀྱི་འབྱོར་པ་དེ་ཚང་སྟེ་ཡོད། ད་དམ་པའི་ཆོས་གསུངས་པ་ཙམ་ཅིག་གིས་མི་བཏུབ། སངས་རྒྱས་ཀྱི་བསྟན་པ་ནུབ་ཡར་སོང་པ་ཅིན་ཏེ་མི་འགྲིག། ད་ལྟོ་སངས་རྒྱས་ཀྱི་བསྟན་པ་འདི་མ་ནུབ་པར་སངས་རྒྱས་ཀྱི་བསྟན་པ་འདི་འཇིག་རྟེན་ན་གནས་ཏེ་སྦེ་ཡོད། ཨ་ནི་དུས་ཁྱད་པར་ཅན་གྱི་འབྱོར་པ་ཟེར་སླབ། སངས་རྒྱས་ཀྱི་བསྟན་པ་འདི་འཇིག་རྟེན་ན་མ་ནུབ་པར་གནས་ཏེ་ཡོད་དེ་འབད་ས་ཅིག་རུང་ང་བཅས་ར་ཆ་ཁྱབ་སངས་རྒྱས་ཀྱི་བསྟན་པའི་སྒོ་རུ་ཞུགས། སངས་རྒྱས་ཀྱི་བསྟན་པའི་ཆོས་འདི་ཉན་སེམས་སྒོམ་སྦེ་ཉམས་སུ་མ་ལེན་པ་ཅིན་ཏེ་དེ་མཐུན་རྐྱེན་མ་ཚང་མི། ད་ལྟོ་ང་བཅས་ར་ཆ་ཁྱབ་འདི་སངས་རྒྱས་ཀྱི་བསྟན་པ་ལུ་དད་པ་ཡོད། བསྟན་པའི་གི་སྒོ་རུ་ཞུགས་སྦེ་སྦེ་ཏེ་དེ་ལས་རང་གི་སྐལ་བའི་འབྱོར་པ་ཟེར་མཐུན་རྐྱེན་དེ་ཚང་སྟེ་ཡོད། ད་ང་བཅས་ར་ཆ་ཁྱབ་དད་པ་ཡོད་དེ་སྦེ་སངས་རྒྱས་བསྟན་པའི་སྒོ་རུ་ཞུགས་ཏེ་འབད་ས་ཅིག་རུང་གཞན་བླ་མ་དགེ་བའི་བཤེས་གཉེན་ཅིག་གིས་སྦེ་ ང་བཅས་ལུ་རྗེས་སུ་བཟུང་སྟེ་སྦེ་ང་བཅས་ལུ་ཆོས་གནང་གདམས་ངག་ཅིག་སྦེ་མ་འབད་བ་ཅིན་ཏེ་དེ་མཐུན་རྐྱེན་མ་ཚང་མི། ཏེ་ད་ལྟོ་ཏེ་བླ་མ་དགེ་བཤེས་གཉེན་འདི་ཚུ་གིས་ང་བཅས་ར་རྗེས་སུ་བཟུང་སྟེ་སྦེ་ང་བཅས་ལུ་ཆོས་སྟོན་ཏེ་སྦེ་ཡོད། ཏེ་ཨ་ནི་ལྷག་པའི་ཐུགས་རྗེ་གི་སྦྱོར་བ་ཟེར། ཏེ་ཨ་ནི་སྦྱོར་བ་གཞན་སྦྱོར་ལྔ་ཟེར། ད་ང་བཅས་ཀྱིས་ཐོབ་པའི་གི་མིའི་ལུས་རྟེན་འདི་མི་ཁོམ་པའི་གནས་བརྒྱད་དང་བྲལ་ཏེ་སྦེ་ཏེ་ཆོས་འབད་བ་ལུ་དལ་ཁོམ་ཡོདཔ་ཅིག་ཨིན་མས་ག་མེན་མས་ག་ཟེར་བརྟག་དཔྱད་ཅིག་དཔྱད་ད་རུང་། ང་བཅས་ཀྱིས་ཐོབ་པའི་གི་མིའི་ལུས་རྟེན་འདི་ཆོས་སྒྲུབ་ནི་གི་མཐུན་རྐྱེན་འབྱོར་པ་10་འབད་མི་ཅིག་འདུག། ཨ་ནི་ཆོས་སྒྲུབ་ནི་གི་མཐུན་རྐྱེན་འབྱོར་པ་10་འདི་ང་བཅས་ལུས་རྟེན་འདི་གུ་ཚང་ནུག་ག་མ་ཚང་མས་ག་ཟེར་ལེགས་ཤོམ་སྦེ་བརྟག་དཔྱད་རྐྱབ་དགོ། ད་ཚང་སྟེ་ཡོད་པ་ཅིན་དགའ་བ་སྒོམ་དགོ་པས་ད། དེ་བཟུམ་མའི་གི་རྙེད་པར་དཀའ་བའི་དལ་འབྱོར་གྱི་མིའི་ལུས་རྟེན་ཏེ་མི་ལུས་རིན་པོ་ཆེ་འདི་ང་གིས་ཐོབ་སྟེ་འདུག་ཟེར། ང་ཁ་རྗེ་དང་སྐལ་བ་བཟང་ནུག་ཟེར་རང་གིས་རང་ལུ་དགའ་བ་སྒོམ་དགོ། ད་ཨ་ནི་དགའ་བ་སྒོམ་ཞིནམ་ལས་རང་གིས་ཐོབ་པའི་གི་དལ་འབྱོར་གྱི་མི་ལུས་རིན་པོ་ཆེ་འདི་ཡིད་བཞིན་གྱི་ནོར་བུ་འདི་ཆུད་ཟོས་བཏང་མ་ད་པར་ཞིནམ་ལས་ཏེ་འདི་ཕན་ཐོགས་ཅན་ཅིག་གྲུབ་འབྲས་ཡོདཔ་ཅིག་གུ་བཀལ་དགོ་པས་ད། མི་ལུས་ཡིད་བཞིན་གྱི་ནོར་བུ་འདི་ཆུད་ཟོས་མ་བཏང་མ་དོན་དང་ལྡན་པ་ཅིག་ག་དེ་སྦེ་བཟོ་དགོཔ་སྨོ་ཟེར་བ་ཅིན་ཏེ་ཆོས་སྒྲུབ་ཞིནམ་ལས་བཟོ་དགོ། འཇིག་རྟེན་པའི་གི་ཡོན་ཏན་ག་དེམ་ཅིག་མཁས་དགོ་རུང་མཁས། འབྱོར་པ་ག་དེམ་ཅིག་ལྡན་དགོ་རུང་ལྡན། ཕུན་སུམ་ག་དེམ་ཅིག་ཚོགས་དགོ་རུང་ཚོགས། ང་བཅས་ར་གིས་ཐོབ་པའི་གི་མི་ལུས་རིན་པོ་ཆེ་འདི་ཆོས་ཅིག་ཉམས་སུ་ལེན་མ་ཚུགསཔ་འདྲཝ་ཅིག་འབད་བ་ཅིན་མེན། ང་བཅས་མི་ལུས་འདི་མི་ལུས་སྟོང་ལོག་མཁན་ཟེར། མི་ལུས་ཕལ་པ་ཟེར། གསེར་གྱི་གླིང་ཅིག་ནང་སོང་ཞིནམ་ལས་ལགཔ་སྟོངམ་སྦེ་ལོག་འོང་དོ་བཟུམ་ཅིག་ཨིན་ཟེར། ཡིད་བཞིན་གྱི་ནོར་བུ་འདི་ཏེ་ལག་པར་ཐོབ་ཞིནམ་ལས་ཆུད་ཟོས་བཏངམ་ཨིན་ཟེར། དེ་འབད་ནི་འདི་གིས་སངས་རྒྱས་ཀྱི་མདོ་ནང་ལུ་ཡང་མི་ལུས་རིན་ཆེན་རྙེད་པ་འདི། ནོར་བུ་རྙེད་པའི་དོ་མ་ཡིན་ཟེར། སྐྱོ་ཤས་མེད་པའི་མི་རྣམས་ཀྱིས། སྟོང་ཟད་བྱས་པ་མཐོང་ལགས་སམ་ཟེར། མི་ལུས་རིན་པོ་ཆེ་ཐོབ་མི་འདི་རིན་ཐང་མེད་པའི་ཡིད་བཞིན་གྱི་ནོར་བུ་ཐོབ་མི་ཅིག་གིས་དེ་ལུ་དོ་མཉམ་མི་ཚུགས་ཟེར། ཨ་ནི་ཚུན་ཚོད་ཀྱི་རྩ་ཆེ་དྲགས་ཀྱི་ནོར་བུ་ཅིག་ང་བཅས་ར་གིས་ཐོབ་ཞིནམ་ལས་འཁོར་བ་ལུ་ངེས་འབྱུང་སྐྱོ་ཤས་ག་ནི་མེད་པའི་མི་འདི་ཚུ་གིས་མི་ལུས་སྟོང་ཟད་སྦེ་མི་ལུས་ཆུད་ཟོས་སྦེ་མི་ལུས་བར་དོ་བཏང་ས་མཐོང་མས་ག་ཟེར་སངས་རྒྱས་ཀྱིས་ཨ་ནི་སྦེ་གསུངས་ཏེ་ཡོད། དོན་ལུ་འཇིག་རྟེན་ནང་ལུ་རིན་ཐང་མེད་པའི་ནོར་བུ་གིས་ཏེ་དོ་མ་མཉམ། རིན་ཐང་མེད་པའི་ནོར་བུ་གིས་འགྲན་ཟླ་འབད་མ་ཚུགས་པའི་གི་ཡིད་བཞིན་གྱི་ནོར་བུ་ཅིག་ང་བཅས་ཀྱིས་ཐོབ་ཅི། དེ་སྟོང་ལོག་སྦེ་ཟད་མ་བཅུག། ཆུད་ཟོས་སྦེ་བཏང་མ་ད་ཟེར། དོན་དང་ལྡནམ་ཅིག་བཟོ་ཟེར་གསུངས་མས། རིན་ཐང་མེད་པའི་ནོར་བུ་ཐོབ་མི་ཅིག་གིས་དོ་མཉམ་མི་ཚུགས་ཟེར། ཨ་ནི་ཚུན་ཚོད་ཀྱི་རྩ་ཆེ་དྲགས་ཀྱི་མི་ལུས་ཡིད་བཞིན་གྱི་ནོར་བུ་འདི་འཁོར་བ་ལུ་ངེས་འབྱུང་སྐྱོ་ཤས་ག་ནི་མེད་པའི་མི་འདི་ཚུ་གིས་སྟོང་ཟད་སྦེ་ཆུད་ཟོས་སྦེ་སྟོང་ལོག་བཏངམ་མས་ཟེར་མཐོང་ཅི་ག་ཟེར། དོན་དུ་དེ་གི་དོན་དག་ག་ཅི་གསུངམ་སྨོ་ཟེར་བ་ཅིན་རིན་ཐང་མེད་པའི་ཡིད་བཞིན་གྱི་ནོར་བུ་ཅིག་ང་བཅས་ར་གིས་ཐོབ་སྟེ་ཡོད། ནོར་བུ་འདི་ཆུད་ཟོས་བཏང་མ་ད་ཟེར་ཏེ་དྲན་སྐུལ་གསུངམ་ཨིན། དལ་འབྱོར་གྱི་མི་ལུས་རིན་པོ་ཆེ་འདི་སྟབས་ལེགས་ཏེ་དབང་གིས་སྦེ་ཐོབ་རྩ་ལས་ར་མེན། བསྐལ་པ་མང་པོའི་བར་ལུ་ཚོགས་བསགས་སྒྲིབ་པ་སྦྱང་དགེ་བའི་ཚོགས་རྒྱ་ཆེ་དྲགས་བསགས་ཏེ་སྦེ་ཐོབ་དགོ་ཟེར། དལ་འབྱོར་མི་ལུས་རྙེད་པ་འདི། ཕོ་སྒོ་མཐོ་ཡས་མ་ལགས་ཏེ། བསོད་ནམས་བསགས་པའི་འབྲས་བུ་ཡིན་ཟེར་ཨ་ནི་སྦེ་གསུངས་ཏེ་ཡོད། མིའི་ལུས་ཅིག་ཐོབ་སྟེ་འབད་ས་ཅིག་རུང་དམ་པའི་ཆོས་ཀྱི་སྣང་བ་ག་ནི་མེད་པར་སྡིག་པ་མི་དགེ་བ་རྐྱངམ་ཅིག་སྤྱོད་སྡོད་མི་གི་མི་འདི་ངན་སོང་གི་འགྲོ་བ་ལས་ཐ་ཆད་སྦེ་བརྩི་དགོ་ཟེར། རྗེ་བཙུན་མི་ལ་གིས་ཁྱེད་ར་བ་མགོན་པོ་རྡོ་རྗེ་ལུ། སྤྱིར་དལ་འབྱོར་མི་ལུས་དཀོན་གསུངས་ཏེ། ཁྱོད་འདྲ་བ་མཐོང་ན་དཀོན་རྒྱུ་མེད་ཟེར། མིའི་ལུས་ཐོབ་པ་འདི་དཀོན་ཟེར། མི་ལུས་ཐོབ་པ་དཀའ་ཟེར་གསུངམ་མས། དེ་འབདཝ་ད་ཁྱེད་ར་བ་མགོན་པོ་རྡོ་རྗེ་ཁྱོད་བཟུམ་མཐོངམ་ད་འདི་མིའི་ལུས་འདི་དཀོན་དཀོན་འདྲཝ་མིན་འདུག་ཟེར། ཏེ་ང་བཅས་ར་གི་འཇིག་རྟེན་ནང་ལུ་ཏེ་མི་གི་ནང་ལས་མི་བླུན་ཤོས། མི་གི་ནང་ལས་མི་རྩ་འགེངས། མི་གི་ནང་ལས་མི་སྐྱོ་ཤོས་འདི་ག་ཨིན་སྨོ་ཟེར་བ་ཅིན་རྒྱ་གར་ནང་གི་མགོན་པོ་ཀླུ་སྒྲུབ་ཀྱིས་གང་ཞིག་གསེར་ནི་རིན་ཆེན་སྤྲས་པ་ཡི། ཉིན་བཅུ་ཆགས་པ་བགྱི་བ་ཟེར། གསེར་གྱི་ཧོད་ནང་ལུ་ཏེ་ཁ་ལས་བཅུག་བཅུག་ཆབ་གསང་འདི་ཚུ་ཟས་སྤོ་བ་ཅིན་མི་འདི་རྩ་འགེངས་སྦེ་བརྩི་དགོ་ཟེར། དེ་བ་ཡང་བླུན་ཚབས་ཆེཝ་དེ་བ་ཡང་སྐྱོ་སྐྱོཝ་ཅིག་ག་ཨིན་སྨོ་ཟེར་བ་ཅིན་ གང་ཞིག་མི་རུ་སྐྱེས་ནས་སྡིག་པ་དག། བགྱིས་པ་དེ་ནི་ཤེས་རབ་བླུན་པ་ལགས་ཟེར། མིའི་ལུས་ཅིག་ཐོབ་སྦེ་འབད་ཞིན་ན་ཏེ་དགེ་བ་ག་ནི་ཡང་མ་བསྒྲུབ་པར་སྡིག་པ་མི་དགེ་བའི་ལས་རྐྱངམ་ཅིག་བསགས་སྡོད་མི་གི་མི་འདི་ཏེ་འཇིག་རྟེན་ནང་ལུ་སྐྱོ་ཤོས་ཐ་ཆད་ཏེ་བླུན་ཤོས་ཏེ་བྱང་ཉེས་འདི་ཨ་ནི་སྦེ་བཞག་དགོ་ཟེར་ཨ་ནི་སྦེ་གསུངས་ཏེ་ཡོད་པས། སངས་རྒྱས་ཀྱི་མདོ་ལས་ང་བཅས་ར་གི་མིའི་ལུས་འདི་ང་བཅས་ར་གིས་ཏེ་སྟོང་ལོག་བཏང་མ་ད་པར་སྤྱོད་ཤེས་པ་ཅིན་ཆོས་ཉམས་སུ་ལེན་སྦེ་སྦེ་ཏེ་ཆོས་ལུ་བཀོལ་ཚུགསཔ་འདྲཝ་ཅིག་འབད་བ་ཅིན་ལེགས་ན་ཐར་པའི་གྲུ་གཟིངས་ལུས་འདི་ཨིན་ཟེར། ཐར་པའི་གོ་འཕང་ལུ་འགྱོ་བའི་གྲུ་ཡང་ང་བཅས་ར་གི་ལུས་འདི་ཨིན་ཟེར་གསུངས་ཏེ། ད་ང་བཅས་ར་གི་ལུས་འདི་ཏེ་ང་བཅས་ཀྱིས་སྤྱོད་མ་ཤེས་པར་བག་མེད་ཀྱི་དབང་ལུ་བཏང་། ཆོས་མིན་གྱི་སྡིག་པ་ལུ་སྤྱོད་སྦེ་སྦེ་བཞག་པ་ཅིན་ཉེས་ན་འཁོར་བའི་གཏིང་རྡོ་དེ་ལུས་འདི་གིས་འབད་འོང་ཟེར། དགེ་སྡིག་ཀུན་གྱི་གཡོག་པོ་འདི་ལུས་འདི་ཨིན་ཟེར་ཨ་ནི་སྦེ་གསུངས་ཏེ་ཡོད། ད་སྔོན་བསོད་ནམས་ཀྱི་ནུས་མཐུ་ལུ་བརྟེན་ཏེ་སྦེ་ད་རེས་དལ་འབྱོར་གྱི་ཆོས་18་ཚང་བའི་མི་ལུས་རིན་པོ་ཆེ་ཅིག་ཐོབ་པའི་སྐབས་སུ་ལུ་དམ་པའི་ཆོས་མ་སྒྲུབ་པར་ཚེ་འདི་གི་ལྟོ་གོས་གཏམ་ཨ་ནི་རྐྱངམ་གཅིག་གི་དོན་ལུ་ང་བཅས་ར་གི་མི་ཚེ་འདི་ཆུད་ཟོས་བཏངམ་འདྲཝ་ཅིག་འབད་བ་ཅིན་ནམ་ཅིག་ཚེ་ང་བཅས་ཤི་ར་ཤི་དགོ། ཤིཝ་ད་ལུ་ཏེ་བྲང་དང་ལགཔ་ཏེ་འཐབ་དགོཔ་བྱུང་ཟེར། རང་གི་ལགཔ་རང་གི་བྱང་ཁོག་གུ་བརྡུང་སྟེ་སྦེ་ཏེ་ཚེ་སྔ་མ་འདི་གིས་འདི་ད་རེས་ང་བཅས་ཏེ་འགྲོ་བ་རིགས་དྲུག་གི་གནས་གཞན་ཁ་ལུ་མ་བཏངམ་མིའི་ལུས་ཅིག་བཟོ་ད་འདུག་པ། ཏེ་ད་རེས་ང་བཅས་ར་ཆ་ཁྱབ་ཀྱིས་བཟོ་མི་འདི་ག་ར་ཚེ་འདི་གི་དོན་ལུ་འབད་འབད་འབད་ཚེ་ཕྱི་མ་མིའི་ལུས་ཅིག་ཐོབ་ནི་གི་ལཱ་ཅིག་ང་བཅས་ཀྱིས་མ་འབདཝ་ད་ལུ་ཏེ་ནམ་ཅིག་མལ་ཆ་ནང་ལུ་འཁུན་སྦེ་ད་ལྟོ་ཤི་ནི་འབད་བའི་དུས་ཚོད་གུ་ལྷོདཔ་ད་ཏེ་མིག་ཏོ་ནང་ལས་མིག་ཆུ་འཛག། ལགཔ་བྱང་ཁོག་བརྡུང་སྟེ་སྦེ་ཏེ་ང་གིས་མི་ཚེ་བར་དོ་བཏང་ཡི། ཕྱི་མ་མིའི་ལུས་ཅིག་ཐོབ་པའི་རྒྱུ་ཡང་འབད་མ་ཚུགས་ཟེར། བློ་འགྱོད་སེམས་ཕམ་སྦོམ་ཅིག་ཨ་ནི་གི་སྐབས་སུ་ལུ་བྱུང་། རྒྱ་གར་ནང་གི་སློབ་དཔོན་ཞི་བ་ལྷ་འདི་གིས་ག་དེ་སྦེ་གསུངས་ནུག་གོ་ཟེར་ན། དེ་འདྲའི་དལ་བ་རྙེད་གྱུར་ནས། བདག་གིས་དགེ་གོམས་མ་བྱས་ན་ཟེར། དེ་བཟུམ་མའི་གི་རྩ་ཆེ་དྲགས་ཀྱི་མིའི་ལུས་ཅིག་ཐོབ་སྟེ་སྦེ་རང་གི་བསོད་ནམས་དགེ་བའི་ལས་ཅིག་མ་བསགས་པ་ཅིན་བསོད་ནམས་དགེ་བའི་གི་ལཱ་ཅིག་ལུ་གོམས་འདྲིས་མ་བཟོ་འདྲཝ་ཅིག་འབད་བ་ཅིན་འདི་ལས་བསླུས་པ་ཡང་གཞན་མེད་དེ། འདི་ལས་རྨོངས་པ་ཡང་གཞན་མེད་དོ་ཟེར། རང་གིས་རང་ལུ་མགུ་སྐོར་དེ་ལས་ཚཝ་ཅིག་མེད་ཟེར། རང་གིས་རང་རྨོངས་པ་རང་གིས་རང་བླུན་པོ་གི་གྲལ་ཚུད་པས་ཟེར། དེ་ལས་བླུན་ཚབས་ཆེཝ་དེ་ལས་རྨོངས་ཚབས་ཆེཝ་གཞན་མེད་ཟེར། ཏེ་དེ་སྦེ་གསུངས་ཏེ་སྦེ་བཞག་ནུག། ད་རེས་ང་བཅས་ར་གིས་ཐོབ་པའི་གི་ལུས་རྟེན་འདི་ལུ་ལེགས་ཉེས་ཀྱི་སོ་མཚམས་ཟེར་སླབ། ད་ང་བཅས་ར་གིས་མིའི་ལུས་འདི་སྤྱོད་ཤེསཔ་འདྲཝ་ཅིག་འབད་བ་ཅིན་ད་ང་བཅས་ངན་སོང་གི་འགྲོ་བ་ལས་ཐོན། འཁོར་བའི་སྡུག་བསྔལ་ལས་ཐོན་སྦེ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་དེ་འགྱོ་ནི་ཨིན། ག་དེམ་ཅིག་སྦེ་ང་བཅས་ར་གི་ལུས་འདི་ང་བཅས་ཀྱིས་སྤྱོད་མ་ཤེས་པ་ཅིན་མེན། ཏེ་ནཱ་ལས་ཕྲང་མར་ངན་སོང་གསུམ་ལུ་འགྱོ་བའི་སྒང་ལས་འབདན། ཏེ་ངན་སོང་གསུམ་ལུ་ལྷོད་པའི་སྒང་ལས་བྱ་གཅིག་ལུ་སྐྱེས་ཆི་རུང་ཉིནམ་གཅིག་ལུ་འབུཔ་ག་དེ་ཅིག་བསད་ས་དེ། སྲམ་གཅིག་ལུ་སྐྱེས་ཆི་རུང་ཉིནམ་གཅིག་ལུ་ཉ་ག་དེ་ཅིག་བསད་ས་དེ། ཏེ་ཞེ་སྡང་གི་ལས་བསགས། ཏེ་སྲོག་གཅོད་ཀྱི་ལས་བསགས་ཏེ་སྦེ་འོག་ལས་འོག་ངན་སོང་ལས་ངན་སོང་འགྱོ་ནི་མ་གཏོགས་གཅིག་པུ་ལུ་ནམ་ཡང་ཏེ་ངན་སོང་གི་འགྲོ་བ་ལས་ཡར་ཐོན་པའི་གི་སྐབས་མི་སྲིད་ཟེར། ད་ཨ་ནི་འབདཝ་ད་ད་རེས་ཐོབ་པའི་གི་ང་བཅས་ར་གི་མིའི་ལུས་རྟེན་འདི་ཏེ་ང་བཅས་ཀྱིས་ཆུད་ཟོས་བཏང་མ་དཔ་ཅིག་མི་ལུས་དོན་དང་ལྡན་པ་ཅིག་བཟོ་དགོཔ་འདི་ཁག་ཆེ་ཟེར།